དྲིན་ཅན་བླ་མ་དམིགས་པ་མེད་པའི་ཐུགས་རྗེ་ཆེན་པོ་དང་ལྡན་པ་རྣམས་ལ་ཕྱག་འཚལ་ལོ། བདག་གཞན་གྱི་རྒྱུད་བྱིན་གྱིས་བརླབ་པར་མཛད་དུ་གསོལ། ད་ནཱ་ལས་མར་ཏེ་ཁ་ཙ་ཁ་ཉིནམ་ཅིག་ཁར་ང་བཅས་ཀྱི་སྐྱབས་རྗེ་རྡོ་རྗེ་འཆང་དབང་ཁྲི་རབས་70པའི་གི་ཞབས་ལས་ཏེ་ཞལ་གདམས་ཅིག་གནང་ནུག་ལགས། ད་ཤོ་ལོ་ཀ་འབད་བ་ཅིན་115འདུག། ད་ཨ་ནི་འབདཝ་ད་ལུ་ཆོས་དང་ཆོས་མིན་བར་གྱི་ལམ་སྟོན་སྙིང་གི་མུན་སེལ་ཞེས་བྱ་བ་ཟེར་མི་ཅིག། ད་ཨ་ནི་ད་ལ་ལུ་ཅིག་ང་བཅས་ཀྱིས་དེ་གི་རྒྱབ་ཁ་ལས་ཀྱི་རྒྱབ་ཁུངས་གཏམ་རྒྱུད་འདི་ཚུ་ཡང་ལེ་ཤ་འདུག། ཏེ་ལ་ལུ་ང་བཅས་ཀྱིས་ཏེ་གཏམ་རྒྱུད་ག་དེ་སྦེ་ཡོདཔ་ཨིན་ན་མི་ཤེས་པས་ལགས། ཏེ་ནཱ་ལས་ཕར་ཚིག་གི་འགྲེལ་པ་འགྲེལ་བཤད་ཅིག་རྐྱབ་དགོ་པས། ཏེ་ང་རའི་གི་སྡེ་ཚན་འདི་ཚུ་ནང་ལས་མི་འདི་ཚུ་གིས་ཏེ་ལོག་ཅི་ལོག་ཅི་ར་ཏེ་ད་ཏེ་འགྲེལ་བཤད་ཅིག་རྐྱབ་དགོ་པས། ཏེ་ད་དེ་སྦེ་ར་བཏང་སྟེ་སྡོདཔ་མས་ལགས། ཏེ་བླམ་རྒྱལ་བ་གོང་མའི་གི་གསུང་མས། ཏེ་འགྲེལ་བཤད་རྐྱབ་ཚུགས་པ་ཅིན་འདི་ཏེ་རང་ལུ་ཡང་ཏེ་ད་ཚོགས་རྫོགས་པའི་གི་ཁར་ལུ་ཏེ་གཞན་ལུ་ཡང་ཚིག་ཐེངས་གཅིག་གིས་ཏེ་གོ་བརྡ་སྤེལ་ཚུགས་རུང་ཏེ་ད་རྩ་བའི་བླ་མ་དམ་པ་བཀའ་དྲིན་ཅན་འདི་ཚུ་གིས་ཏེ་མཛད་གནང་ཚུགསཔ་ད་ལུ་ཏེ་དེ་གི་འགྲེལ་བཤད་རྐྱབ་ནི་འདི་ཏེ་ང་བཅས་རྗེས་འཇུག་སློབ་མ་འདི་ཚུ་གི་ཏེ་ལས་འགན་ཨིན་པས་ཟེར་ཞུ་ནི་ལགས། ཨིན་རུང་ཏེ་ད་ཁ་ཙ་ཁ་ཉིནམ་ང་གིས་ཞུ་ཡི་པ་སྨོ་ལགས། སྐྱབས་རྗེ་རྡོར་སློབ་རིན་པོ་ཆེ་གི་ཏེ་ཞལ་གདམས་ཀྱི་སྐབས་སུ་ལས་ཞུ་ཡི། ཏེ་སྐྱབས་རྗེ་གི་གསུང་ཟེར་རུང་འདྲ། ཏེ་རྡོར་སློབ་རིན་པོ་ཆེ་གི་གསུང་འབད་རུང་འདྲ། ཏེ་ང་བཅས་ར་ཚིག་ཁ་སླབ་པ་འབད་ས་འཇམ་ཏོང་ཏོ་སྦེ་ཏེ་དེ་སྦེ་མཐོངམ་ཨིན་པས། ཏེ་ནང་ཁོག་ནང་གི་དོན་གྱི་གཏིང་འདི་ཚུ་ང་བཅས་ཀྱིས་གོ་ཚུགས་པར་ལཱ་ཁག་འདུག་ཟེར། ད་ཨ་ནི་སྦེ་འབད་ནི་འདི་གིས་ཏེ་ང་ར་ཨ་ཙི་ཙི་ཏེ་ཉམས་ཚད་ཅིག་འབད་བས་ལགས། ཏེ་ཉམས་ཚདཔ་ཟེརཝ་ད་ལུ་ཏེ་འགྲེལ་བཤད་རྐྱབ་ནི་ཉམས་ཚད་འདི་མེན། ཏེ་དེ་ནང་ལུ་ཏེ་ཨིན་ས་ཕོག་པ་ཅིན་ཨིན་པས། ཏེ་མེན་ས་ཕོག་པ་ཅིན་དེ་ལས་ཏེ་ད་གོ་བ་བརྡ་སྤྲོད་ཕྱི་འགྱུར་སྦེ་འགྱོ་ནི་གི་ཉེན་ཁ་འདུག་ལགས། ཏེ་ལྷག་པར་དུ་ད་རེས་ཀྱི་ཞལ་གདམས་འདི་ནང་ལུ་དེ་ལས་ཆེད་དུ་སྦེ་ཏེ་ད་མི་སེར་གྱིས་སྦེ་ཏེ་གོ་བ་ལེན་དགོཔ་ལེ་ཤ་འདུག་ཟེར་ཞུ་ནི། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ག་དེ་སྦེ་ར་ཨིན་རུང་ལགས། ཏེ་ད་ལོག་ཅི་ལོག་ཅི་ར་ད་ང་ལུ་ཏེ་ད་མེ་སེཇ་གིས་འབད་ར་མ་ཚུགས་ཟེར་ཞུ་ནི། ཏེ་འགྲེལ་བཤད་ཆོས་ཀྱིས་མ་རྐྱབ་པ་ཅིན་ག་གིས་རྐྱབ་ནི་ལོ་ཟེར། ད་ཁྲིད་ཁྲིད་སྐབས་སུ་ཏེ་ཡུལ་ཅིག་ཧ་ལམ་ཨ་ནི་འགྲེལ་བཤད་རྐྱབ་མི་སྦེ་ཏེ་ད་བཀལ་བཞགཔ་བཟུམ་སྦེ་ཏེ་མ་པ་ལས་དེ་སྦེ་ཕོགཔ་བཟུམ་སྦེ་ཨིན་མས་ལགས། ཏེ་ད་ཨིན་རུང་ཡང་ཏེ་ཁྱད་མིན་ནུག། ཏེ་ག་ར་འབད་ས་ཅིག་རུང་ཡང་ཏེ་ཨ་ཙི་ཅིག་ཕན་ཅིག་ཐོགས་པར་མནོ་སྟེ་རང་ལུ་རེ་བ་བསྐྱེདཔ་མས་ལགས། ད་ཨ་ནི་སྦེ་འབདཝ་ད་ལུ་རང་གི་ཁ་ཐུག་ལས་ཏེ་གཞན་ག་ནི་ཡང་འབད་མི་ཚུགས་པས། ཏེ་ད་ང་བཅས་ར་རྒྱལ་སྲས་ཞི་བ་ལྷ་གིས་གསུངས་དོ་བཟུམ་སྦེ་བདག་ལ་དམིགས་ནས་ནམ་དུ་ཡང་། འགའ་ཡང་དོན་མེད་མ་གྱུར་ཅིག་ཟེར། ཏེ་ང་ར་སྨོན་ལམ་ཡང་དེ་ལྟ་བུ་ཨིན། ཏེ་ནམ་ཅིག་ར་འབད་རུང་ཏེ་རང་ལུ་རེ་བ་བསྐྱེད་མཐོང་པ་ཅིན་ཏེ་རང་གིས་འབད་མ་ཚུགས་མ་ཤེས་ཏེ་འབད་ཚུགས་མི་འདི་དེ་ལས་ཏེ་ཞབས་ཏོག་ཏེ་ཞུ་ནི་གི་རེ་བ་ཨིན་ལགས། ཏེ་ད་དེ་དང་གཅིག་ཁར་ལུ་ད་ཨ་ནི་བཟུམ་མའི་གི་གསུང་བྱིན་རླབས་ཅན་འདི་ཚུ་འབད་བ་ཅིན་ཏེ་གནམ་མེད་ས་མེད་ཀྱི་ཏེ་ག་ལུ་ཡང་ཕན་མི་གི་ཞལ་གདམས་ཨིན་པས། ཏེ་ད་ནཱ་ལས་མར་ད་ང་ར་གིས་ག་ཤེས་གོ་ཤེས་ཅིག་ཏེ་ད་ང་བཅས་ར་འཇིག་རྟེན་མི་ལ་མི་གི་ཏེ་དཔྱེ་གཏམ་ལས་སླབ་དོ་བཟུམ་སྦེ་ཨིན་ལགས། ད་སོ་མེད་རུང་མཛའ་བོ་སྨོ། པགས་མེད་རུང་སྤུ་གིས་བརྒྱན་ཟེར། ཏེ་ཨ་ནི་སྦེ་སླབ་དོ་བཟུམ་སྦེ་ཨིན་མས། ཏེ་ག་ཤེས་གོ་ཤེས་ཅིག་ཕུལ་གེ་ཟེར་ཞུ་དོ། ད་ཆོས་དང་ཆོས་མིན་བར་གྱི་ལམ་སྟོན་ཟེར་བ་ཅིན་ད་ད་རེས་ནངས་པ་གི་གནས་སྐབས་ནང་ལུ་ཏེ་ལཱ་ག་ཅི་འབད་རུང་འབད། ཏེ་ཕུགས་སུ་ལུ་རང་དོན་སྒྲུབ་ནི་འབད་ས་ཅིག་རུང་མིང་འདི་ཆོས་སྐུ་ལུ་ཁག་བཀལ་ཏེ་འོངམ་མས་པ། ང་བཅས་ར་བླམ་ཆོསཔ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་དོན་དག་འདི་རང་གི་དོན་དག་སྒྲུབ་ནི་ཨིན་ཏེ་འབད་དེ་འབད་ས་ཅིག་རུང་མིང་འདི་ཕར་ཆོས་སྐུ་ལུ་ཏེ་བཀལ་ཏེ་གིས་འབད་མི་ལེ་ཤ་འདུག་ལགས། ད་དེ་ཚུ་ཡང་ཏེ་ཕྲང་སྟེ་ར་ཞུ་དགོ་པས། ཏེ་ཞུཝ་ད་ཏེ་ང་བཅས་ར་ག་ནི་ཅིག་སླབ་དོ་བཟུམ་སྦེ་ཁ་ཨོ་ཀོས་འདྲ་ཡི་ནང་ན་ལས་གཏམ་ལེགས་པོ་ཞུ་དོ་ཞུ་དོ་ཟེར་མི་འདི་ཨིན་མས། ཏེ་ཨིན་རུང་ཡང་ཏེ་ད་ཁོ་ར་ངོ་མ་འདི་གུ་འགྲེལ་བཤད་ངོ་མ་འདི་གུ་ལྷོད་པའི་སྒང་ལས་ཏེ་ང་བཅས་ར་གི་གནམ་མེད་ས་མེད་ཕར་ཚུར་ཟུར་ས་མིན་འདུག་པ། ཏེ་ཆོས་དང་ཆོས་མ་ཡིན་པ་ཟེར་མི་འདི་ལགས། ཆོས་ཟེར་མི་འདི་ཏེ་ག་ཅི་ལས་སླབ་མས་ཟེར་བ་ཅིན་ང་བཅས་ར་དཀོན་མཆོག་གསུམ་གྱི་ནང་ལས་ཏེ་ད་སྐྱོབ་པ་བླ་ན་མེད་པ་དམ་པའི་གི་ཆོས་ཟེར་མི་འདི་ཨིན་མས་པ། ད་ཨ་ནི་ཆོས་འདི་ང་བཅས་ཀྱིས་ཉམས་སུ་ལེན་པ་ཅིན་ད་ཨ་ནི་གིས་རང་གི་སེམས་ཀྱི་རྒྱུད་བཅོས་ཁ་རྐྱབ། མ་བཏུབ་པའི་གི་སྡིག་པ་ཉོན་མོངས་པ་མི་དགེ་བ་འདི་ཚུ་ཕར་སྤང་། བཏུབ་མི་གི་དགེ་བ་འདི་ཚུ་ཚུར་སྒྲུབ་སྟེ་གིས་སྦེ་ཏེ་བསྒྱུར་བཅོས་འབད་འོངམ་ད་ལུ་ཆོས་ཟེར། ཏེ་བཅོས་ཁ་རྐྱབ་མི་འདི་ཨིན་མས། ཏེ་མ་པ་དོན་དག་ངོ་མ་འདི་ཏེ་ང་བཅས་ར་ཡི་གུ་ཟུར་ཡངས་པའི་གི་ཆེད་དུ་ལུ་ཕྱག་ནང་ལུ་ཆོས་ཟེར་ཆོས་ཟེར་བྲིས་དཔ་སྨོ། དོན་དག་ཁོ་ར་གཏིང་ཁར་བཀལ་བ་ཅིན་དེ་ལས་ཏེ་ག་ཅི་ལོ་ཨརཝ་ཕྱག་ནང་ལུ་ཆོས་ཟེར་ཆོས་ཟེར། ཏེ་དོན་དག་གོ་བ་དེ་སྦེ་ལེན་དགོ་ཟེར་མཁས་པ་ལ་ལུ་ཅིག་གིས་ཆོས་ཀྱི་འགྲེལ་བཤད་དེ་སྦེ་རྐྱབ་སྟེ་ཡོད་ལགས། མ་པ་དོན་དག་གུ་བཀལ་བ་ཅིན་ཨ་ནི་སྦེ་ཨིན་པས། ཆོས་ཟེར་མི་འདི་ཏེ་ཕར་ཕྱི་ཁ་ལུ་དེ་ལས་ཨ་ནི་སྦེ་པོ་ཏི་འདྲོག་སི་སི་ཅིག་ལུ་མནོ་བསམ་བཏང་ནི་མེན་པར་ཞིནམ་ད་ཏེ་ཚིག་ཐེངས་གཅིག་གིས་དེ་ར་མ་ཤེས་ཏེ་འབད་དེ་འབད་ས་ཅིག་རུང་དེ་ནང་རང་གི་སེམས་ལུ་བཀལ་ཏེ་སེམས་འདི་འགྱུར་བ་བཏང་དགོ་པའི་གི་ལོ་རྒྱུས་མས་པ། ད་འཁོར་བ་ཐོག་མ་མེད་པའི་གི་དུས་ནས་ད་ལྟ་གི་བར་དུ་ང་བཅས་ནཱ་འཁོར་བ་ལུ་འཁྱམས། རྣམ་པ་སྣ་ཚོགས་ཅིག་འབད་མི་འདི་ཏེ་སེམས་འདི་བཅོས་ཁ་རྐྱབ་མ་ཚུགས་པར་ ད་ཨ་ནི་སེམས་འདི་བཅོ་ཁ་རྐྱབ་མ་ཚུགས་མི་འདི་ལས་བརྟེན་ཏེ་སེམས་འདི་བདག་འཛིན་གྱི་དབང་དུ་ཐལ། བདག་འཛིན་དེ་ཡི་ཉོན་མོངས་པའི་གི་དབང་དུ་ཐལ། ཉོན་མོངས་པ་འདི་གིས་ལས་བསགས། དེ་ལས་ལས་འདི་གིས་འཁོར་བ་ལུ་འཁོརཝ་ད་ལུ་ཏེ་སྡུག་བསྔལ་མྱོང་མི་འདི་ཨ་ནི་མས་ལགས། ད་ཨ་ནི་སྦེ་འབད་ནི་འདི་ད་ཆོས་ཟེར་མི་འདི་ད་ཨ་ནི་རྩ་བ་འདི་ང་བཅས་ཀྱི་སེམས། སེམས་ཟེར་བའི་སྐབས་སུ་ལུ་ད་ཕར་ཏེ་ད་ང་བཅས་ར་སྐྱབས་རྗེ་ཞིང་གཤེགས་དམ་པ་དགེ་འདུན་རིན་ཆེན་གྱིས་སེམས་ཀྱི་ངོ་སྤྲོད་ཅིག་གསུངས་ཏེ་ཡོད་ལགས། ཏེ་ད་སྣང་བའི་མཁན་པོ་སེམས་ལ་ཚུར་ལྟོས་དང་། དངོས་སམ་དངོས་མེད་གང་དུ་གནས་འདུག་གེ་ཟེར། དངོས་པོ་འདུག་ན་དབྱིབས་དང་ཁ་དོག་ཅིག། དངོས་མེད་འདུག་ན་མི་དྲན་དགུ་དྲན་འདི། གང་ལས་བྱུང་ཞེས་དཔྱད་པས་མ་རྙེད་པ། སེམས་ཀྱང་རང་བཞིན་མེད་པར་ཐག་ཆོད་ན་ཟེར། ད་སེམས་སེམས་ཟེར་མི་འདི་གུ་ཏེ་ཨ་ནི་སྦེ་སླབ་ད་ལུ་སེམས་འདི་ང་བཅས་ར་གི་སྤྱིར་བཏང་གི་ཡོད་པ་གཞི་བཞག་ཨིན་ཁོ། འཁོར་འདས་ཀུན་གྱི་བྱེད་པོ་ཨིན་ཟེར། འཁོར་འདས་ཀུན་གྱི་འཁྲུལ་གཞི་ཨིན་ཟེར། དེ་སྦེ་བཤདཔ་ཨིན། ད་ཁྱོད་ཀྱི་སེམས་འདི་ཐད་པ་རེ་ག་དེ་སྦེ་སྨོ་ཟེར་བ་ཅིན་ཏེ་གཟུང་དུ་མེད་པ་བསྟན་དུ་མེད་པ་དབྱིབས་སུ་མ་གྲུབ་པ་ཁ་དོག་ཏུ་མ་གྲུབ་པ་ཏེ་ཨ་ནི་སྦེ་འགྱོ་སྟེ་གི་སྦེ་འགྱོཝ་ཨིན་པས། ཨིན་རུང་ཡང་ཨ་ནི་མ་ཤེས་པའི་གི་ཏེ་དེ་ལས་བརྟེན་ཏེ་གི་སྦེ་ང་བཅས་ར་སེམས་འདི་གིས་ཏེ་ད་བདག་འཛིན་གྱི་དབང་དུ་སོང་། བདག་འཛིན་འདི་ཉོན་མོངས་པའི་གི་དབང་དུ་སོང་། ཉོན་མོངས་པ་དེ་ལས་བརྟེན་ཏེ་གི་ལས་བསགས། ལས་དེ་ལས་བརྟེན་ཏེ་གི་འཁོར་བ་སྡུག་བསྔལ་མྱོང་མི་ཨིན་ཟེར་མི་འདི་གཞི་བཞག་སྦེ་འགྱོ་ཡི། ད་ཨ་ནི་བཅོ་ཁ་རྐྱབ་མི་འདི་ལུ་ཆོས་ཡོད་ཟེར། ཏེ་ག་དེ་སྦེ་རྐྱབ་ནི་སྨོ་ཟེར་བ་ཅིན་ང་བཅས་ད་ཚུན་ཚོད་ནང་འཁོད་ལུ་ཏེ་ང་བཅས་ཀྱི་རྒྱུད་ལུ་ཡོད་པའི་གི་བདག་འཛིན་ང་དང་ང་རའི་འཛིན་པ། དེ་ལས་རང་ལས་བརྟེན་ཏེ་གི་གཞན་ཏེ་ཨ་ནི་ངེ་གི་དགྲ་ཨ་ནི་ངེ་གི་གཉེན་ཨ་ནི་བར་མ་ཟེར་འཛིན་པ། ཏེ་ད་ལྟ་བུ་གི་ཏེ་ད་རང་རང་ཉིད་ལུ་ཏེ་ད་ནང་རང་རྒྱུད་ཀྱི་ཕུང་པོ་ལུ་ཏེ་ད་ང་དང་ང་ཡི་འཛིན་ཏེ་གི་ཏེ་འགྱོ་མི་གི་བློ་འདི་ལུ་གང་ཟག་གི་བདག་འཛིན་ཟེར། དེ་ལས་ཕར་ཕྱི་སྟེ་གི་སྦེ་འགྱོ་བ་ལས་ད་ཨ་ནི་ངེ་གི་ཕ་ཡུལ་ཨ་ནི་ངེ་གི་ཕ་མ་ཨ་ནི་ངེ་གི་རྒྱལ་ཁབ་ཨ་ནི་ངེ་གི་ཆ་རོགས་ཟེར་ཏེ་འགྱོ་བ་ལས་ཆོས་ཀྱི་བདག་འཛིན་ཟེར། མ་པ་དོན་དག་རྩ་བ་འདི་ཏེ་བདག་ཏུ་འཛིན་པའི་གི་བློ་ཏེ་ང་བཅས་ར་སེམས་འདི་ར་ཨིན་པས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ལས་བརྟེན་ཏེ་གི་ག་ཅི་འབད་འོང་ཟེར་བ་ཅིན་དེ་ལས་ང་དང་ཁྱོད་ཟེར་མི་འདི་འོངམ་མས་པ། ཏེ་ང་དང་ཁྱོད་ཟེར་མི་འདི་འོང་ད་ཞིནམ་ལས་ཏེ་བདག་གཅེས་འཛིན་གྱི་སེམས་ཟེར་ད་ང་ར་ཨིན་ཟེར་ང་ལུ་དགོ་ནི་ཟེར་ང་བདེ་དགོ་ཟེར་ང་སྡུག་བསྔལ་མི་འདོད་ཟེར་ཨ་ནི་སྦེ་འོང་སྟེ་གི་སྦེ་བདག་ཏུ་འཛིན་པའི་གི་ཏེ་བདག་གཅེས་འཛིན་གྱི་བློ་འདི་ལས་བརྟེན་ཏེ་གི་སྦེ་ཏེ་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ཟེར། ད་ཨ་ནི་སྦེ་འོངམ་ཨིན་པས། ད་ཨ་ནི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་གིས་ག་ཅི་འབད་འོང་། ཏེ་ལས་ངན་པ་འདི་ཨ་ནི་གིས་བསགསཔ་ཨིན་པས། ཀུན་སློང་འདོད་ཆགས་ལས་བརྟེན་ཏེ་གི་འདོད་ཆགས་ལུ་བརྟེན་པའི་ལས་བསགས། ཀུན་སློང་ཞེ་སྡང་ལས་བརྟེན་ཏེ་ཞེ་སྡང་ལུ་བརྟེན་པའི་ལས་བསགས། ཀུན་སློང་གཏི་མུག་ལུ་བརྟེན་ཏེ་གཏི་མུག་གི་ལས་བསགསཔ་ད་ལུ་ད་ཨ་ནི་གིས་སྲིད་པ་ཁམས་གསུམ་འཁོར་བའི་གནས་ནང་ལུ་འཁོར་བ་ཟེར་མི་འདི་ཨ་ནི་རྒྱུ་ལས་འདི་བསགས་ད་ནི་འདི་གིས་ཏེ་དེ་གི་འབྲས་བུ་འདི་ང་བཅས་ཀྱིས་མྱོང་དགོཔ་ཨིན་པས། ད་ཨ་ནི་མྱོང་མ་དགོཔ་བཟོ་ནི་གི་དོན་དག་ལུ་རྩ་བ་འདི་སེམས་ལུ་ཐུགཔ་ཨིན་པས། སེམས་ལུ་ཡོད་པའི་གི་བདག་འཛིན་དང་ཉོན་མོངས་པ་འདི་ཚུ་ཏེ་ང་བཅས་ཀྱིས་བཅོ་ཁ་རྐྱབ་མི་འདི་ལུ་ཆོས་ཟེར། ཨ་ནི་སྦེ་མས་ལགས། ཆོས་དང་ཟེར། ད་ཆོས་མ་ཡིན་པ་ཟེར་བ་ཅིན་ཨ་ནི་མ་འབད་མི་འདི་སླབ་མས། སེམས་བཅོ་ཁ་མ་རྐྱབ་པར། དེ་ལས་བདག་འཛིན་ལུ་གནོད་པའི་གི་ལཱ་མ་འབད་བར། བདག་འཛིན་ལུ་ཕན་པའི་གི་ཆ་རོགས། བདག་འཛིན་གྱི་གྲོགས། ད་ཨ་ནི་སྦེ་གི་འབད་དེ་གི་སྦེ་འདོད་ཆགས་ཀྱི་དབང་དུ་སོང་། ཞེ་སྡང་གི་དབང་དུ་སོང་། གཏི་མུག་གི་དབང་དུ་སོང་། དེ་གི་དབང་དུ་ག་འགྱོ་དོ་བཟུམ་སྦེ་དེ་དང་བསྟུན་པའི་གི་ལཱ་འབད་འགྱོ་བ་ཅིན་ཏེ་ཆོས་མ་ཡིན་པ་ཨིན། མིན་ཟེར་མི་འདི་ང་བཅས་ར་ཏེ་དཔེ་ཆ་ནང་ལས་འབད་བ་ཅིན་ཏེ་དགག་ཚིག་ཟེར་སླབ་ཨིན། ཏེ་དགག་ཚིག་འདི་ལུ་ཏེ་ད་དེ་ཚུ་ལོ་རྒྱུས་སླབ་མ་དགོ་པས་སྨོ། མ་ཡིན་དགག་དང་མེད་དགག་ཟེར་ལེ་ཤ་འདུག། གང་ལྟར་ཡང་ཏེ་དེ་མེན་ཟེར་མི་ལོ་རྒྱུས་ཅིག་ཨིན་པས། ད་ཨ་ནི་སྦེ་འབདཝ་ད་ལུ་ཆོས་མིན་ཟེར། ད་ཨ་ནི་ཆོས་དང་ཆོས་མིན་པ་འདི་བར་ན་ཁོ་གི་ལམ་འདི་སྟོན་མི་ཅིག་མེདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཆོས་མ་ཡིན་པ་ཆོས་སུ་འཛིན་ཏེ་གི་སྦེ་གྲུབ་མཐའ་ཡང་ལ་ལུ་ཅིག་དེ་སྦེ་ཡོད་ལགས། ཆོས་ལུགས་ཡང་ལ་ལུ་ཅིག་དེ་སྦེ་ཡོད། ཆོས་མ་ཡིན་པ་ཆོས་སུ་འཛིན་ཏེ་གི་འགྱོ་མི། ད་ང་བཅས་ར་ད་རེས་ནངས་པ་དང་འབད་དེ་འབད་ས་ཅིག་རུང་ཕྱིའི་ལྟར་སྣང་ལུ་ཆོས་བཟུམ་སྦེ་མཐོང་། ནང་ཁོག་ནང་ཆོས་མ་ཡིན་པ་ལེ་ཤ་ཡོད་ལགས། ད་ཨ་ནི་གི་ཁྱད་པར་ཕྱེ་ཚུགས་མི་གནམ་མེད་ས་མེད་ལཱ་ཁག་འདུག་པ། ད་ཨ་ནི་སྦེ་འབདཝ་ད་ལུ་ཨ་ནི་ཆོས་དང་ཆོས་མིན་བར་གྱི་ཨ་ནི་གི་བར་ན་ཁོ་གི་ད་ཨ་ནི་བདའ་འགྱོ་བ་ཅིན་ཆོས་ཀྱི་ལམ་ཨིན་སྨ་རེ་ཟེར། ཨ་ནི་འབད་བ་ཅིན་ཆོས་མ་ཡིན་པའི་ལམ་ཨིན་སྨ་རེ་ཟེར་མི་གི་ལམ་སྟོན་ཨིན་ཟེར་མས་ད་རེས་ཀྱི། ཏེ་ད་སྐྱབས་རྗེ་རྡོ་རྗེ་འཆང་གི་ཞལ་གདམས་འདི་ལགས། ད་ཨ་ནི་ལམ་སྟོན་འདི་ཏེ་ང་བཅས་ར་གི་སེམས་ཁར་བཀལ་བ་ཅིན་སྙིང་གི་མུན་སེལ་ཟེར། ང་བཅས་ཀྱི་སྙིང་ཟེར་བ་ཅིན་ད་ལྟོ་གི་སྙིང་འདི་ནཱ་ཨ་ནི་དོན་ཧིང་དམརཔོ་རྡོག་རྡོག་འདི་ལུ་གོ་ནི་མེན། སེམས་འདི་ལུ་གོ་ནི་ཨིན་ལགས། ཏེ་སྐབས་སུ་སེམས་ལུ་སྙིང་གི་མིང་གིས་བཏགས་ཏེ་གི་སྦེ་བཞགཔ་ཨིན་ཨིན་མས། ཏེ་ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་སེམས་ཀྱི་འདི་གཏི་མུག་མ་རིག་པའི་གི་མུན་པའི་གི་དབང་དུ་སོང་སྟེ་གི་ཡོདཔ་ཨིན། ད་ཨ་ནི་གཏི་མུག་མ་རིག་པའི་གི་མུན་པ་འདི་གིས་ང་བཅས་ཀྱི་སེམས་འདི་སྒྲིབ་སྟེ་འོང་མི་ག་ལས་ཆོས་ག་ཨིན་ན་ཆོས་མིན་ག་ཨིན་ན་མ་ཤེས་པར། དཔེར་ན་ཕྱི་རུ་གནག་དུང་ཅིག་ནང་ཕར་འགྱོ་བ་ཅིན་ག་ཏེ་ལས་མར་ཕོག་དགོཔ་ཨིན་ན་ག་ཏེ་ལས་ལྷབ་དགོཔ་ཨིན་ན་མིག་མི་མཐོང་མས་སྨོ། མཐོ་ཨིན་ན་དམའ་ཨིན་ན་ཧོ་ཀོ་ཡོདཔ་ཨིན་ན་ག་ཅི་ཡོདཔ་ཨིན་ན། ཨ་ནི་བཟུམ་སྦེ་ར་ང་བཅས་ཆོས་དང་ཆོས་མ་ཡིན་པའི་གི་རྣམ་འབྱེད་ཤེས་པའི་གི་བློ་འདི་མེད་པར་གཏི་མུག་གི་དབང་དུ་ཡར་སོངམ་འདྲཝ་ཅིག་འབད་བ་ཅིན་ སེམས་འདི་གཏི་མུག་གིས་སྒྲིབ་ཡར་སོངམ་འདྲཝ་ཅིག་འབད་བ་ཅིན་ད་ཨ་ནི་མ་ཤེསཔ་ཨིན། ད་ཨ་ནི་ཤེསཔ་བཟོ་ནི་གི་ཆེད་དུ་ལུ་ང་བཅས་ར་གནག་དུང་ནང་འགྱོ་འགྱོ་བ་ར་ཏེ་ཁྲིམས་མེད་འདྲཝ་མི་གྲལ་འདྲཝ་ཅིག་རྐྱབ། མེ་བཏེག་ད་པ་ཅིན་གནག་དུང་དུ་འདི་ཕར་ཧིང་སངས་ས་སྦེ་སངས་འགྱོ་དགོ་ལས། ཨ་ནཱ་ལས་ཡར་འཛེག་དགོ་པས་སྨ་རེ། ཨ་ནཱ་ལས་མར་འབོ་དགོ་པས་སྨ་རེ། ཨ་ནཱ་ལས་ཧ་དགོ་པས་སྨ་རེ་ཟེར་ཤེས་པ་སྨོ། ཨ་ནི་བཟུམ་སྦེ་ར་ཏེ་ད་རེས་ཀྱི་ཏེ་ད་ཞལ་གདམས་འདི་གི་རྗེས་སུ་འཇུག་པ་ཅིན་ཨ་ནི་སྦེ་འབད་བ་ཅིན་ཆོས་ཨིན་མས་སྨ་རེ། ཨ་ནི་སྦེ་འབད་བ་ཅིན་ཆོས་མེན་མས་སྨ་རེ། ད་སོ་སོ་ང་བཅས་ཀྱིས་ཏེ་ཧ་མ་གོ་བར་ཏེ་ཏེ་ཆོས་འདྲེས་གནང་སྡོད་པའི་ཆོས་མེན་མས་ཟེར། ད་ཨ་ནི་སྙིང་གི་མུན་པ་སེལ་ཡི་གི་ཏེ་ཆ་ལས་ཏེ་སྙིང་གི་མུན་སེལ་ཞེས་བྱ་བ་ཅིག་ཏེ་ད་རེས་ཞལ་གདམས་ཅིག་དེ་སྦེ་གསུངས་ཏེ་བཞག་ཡི་ཟེར་མས་ལགས། ད་ཆོས་སྤྱོད་ཀྱི་དབང་དུ་བཏང་བ་ཅིན་ཆོས་སྤྱོད་འདི་མདོར་བསྡུས་མས་ལགས། ཏེ་ལྷག་པའི་གི་ལྷ་སྙིང་རྗེ་གི་བདག་ཉིད། ཏེ་ང་བཅས་ར་སྙིང་རྗེ་གི་དབང་ཕྱུག་ཟེར་ཞུཝ་ཨིན་པས། འཕགས་པ་སྤྱན་རས་གཟིགས་ལ་ཕྱག་འཚལ་ལོ་ཟེར་མི་འདི་གི་ད་ལྟོ་ནཱ་ལས་མར་གཙོ་བོ་ཏེ་ང་བཅས་ར་ཏེ་ད་དམ་པའི་གི་ཆོས་ཀྱི་མཐར་ཐུག་འདི་སྙིང་རྗེ་ཨིན་ཟེར་ནཱ་ལས་མར་གསུངས་ཏེ་འདུག། ཏེ་སྙིང་རྗེ་གི་ལྷ་ཏེ་འཕགས་པ་སྤྱན་རས་གཟིགས་ལུ་མཆོད་པ་བརྗོད་པ་འབད་ནི་འདི་གིས་ཏེ་ད་འཕགས་པ་སྤྱན་རས་གཟིགས་དབང་ཕྱུག་འཕགས་པ་སྤྱན་རས་གཟིགས་ལ་ཕྱག་འཚལ་ལོ་ཟེར། དབང་ཕྱུག་ཟེར་མི་འདི་ང་གིས་ད་ལྟོ་ཞལ་འདེབས་སྦེ་ཕུལ་ཕུལཝ་མས། ད་ཨ་ནི་འབདཝ་ད་ལུ་ད་འཕགས་པ་ཟེར་ལོ་རྒྱུས་འདི་ད་ང་བཅས་ར་ད་འཕགས་ཟེར་བ་ལས་ཏེ་སོ་སོ་སྐྱེ་བོའི་གི་ས་ལས་ཡར་འཕགས་ཏེ་གི་འགྱོཝ་ཨིན། ག་ཅི་གི་སྒོ་ནས་འཕགསཔ་སྨོ་ཟེར་བ་ཅིན་སྙིང་རྗེ་གི་སྒོ་ནས་འཕགས་པ། བྱང་ཆུབ་ཀྱི་སེམས་ཀྱི་སྟོབས་ཀྱིས་འཕགས་པ། ཤེས་རབ་ཀྱི་སྟོབས་ཀྱིས་འཕགས་པ་ཟེར་ད་འཕགས་ཚུལ་ལེ་ཤ་རྩི་ནི་ཡོད་ལགས། ཏེ་ད་ལྟོ་ལྷག་པར་དུ་ཏེ་ང་བཅས་ར་འཕགས་པ་སྤྱན་རས་གཟིགས་དབང་ཕྱུག་འདི་སྙིང་རྗེ་གི་ལྷ་སྙིང་རྗེ་གི་བདག་ཉིད་ཅན་འབད་ནི་འདི་གིས་ཏེ་སྙིང་རྗེ་གི་སྒོ་ནས་ཀྱང་ཏེ་ཁོང་ཁྱད་དུ་འཕགས་པ་ཨིན། ད་དོན་དག་གོ་བ་ཨ་ནི་སྦེ་ལེན་ཏེ་བཞག་གེ་ལགས། ཏེ་འཕགས་པ་ཟེར་མི་ཁོ་རའི་འགྲེལ་བཤད་རྐྱབ་པ་ཅིན་ལེ་ཤ་ཐོན་འོང་། ད་ཨ་ནི་འབདཝ་ད་ལུ་སྙིང་རྗེ་གི་ལྷ་འཕགས་པ་སྤྱན་རས་གཟིགས་ལུ་ཏེ་སྤྱན་རས་གཟིགས་ཟེར། སྤྱན་རས་གཟིགས་ཟེར་མི་སྤྱན་འདི་ཨ་ནཱ་གི་སྤྱན་འདི་འཕགས་པ་སྤྱན་རས་གཟིགས་ཀྱི་ང་བཅས་འབད་བ་ཅིན་མིག་ཏོ་འདི་ལུ་གོ་ནི་མེན་ལགས། འཕགས་པ་སྤྱན་རས་གཟིགས་ཀྱི་ཐུགས་སྙིང་རྗེ་འདི་ལུ་སྤྱན་རས་ཟེར་ཏེ་ཨ་ནི་སྦེ་གོ་ནི་ཨིན། ད་ཨ་ནི་འབདཝ་ད་ལུ་འཕགས་པ་སྤྱན་རས་གཟིགས་ཀྱི་ཐུགས་སྙིང་རྗེ་ཆེན་པོ་འདི་གིས་རྟག་བུ་ན་བུ་གཡེལ་བ་མེད་པར་ཏེ་ང་བཅས་ར་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་ལུ་ཏེ་རྟག་བུ་ན་བུ་ཉིན་མཚན་དུས་དྲུག་ཏུ་ད་སྤྱན་རས་གཟིགས་ཀྱི་རྣམ་ཐར་ནང་ལུ་ཏེ་མཇལ་བ་ཅིན་ཧ་གོ། ཏེ་གཟིགས་ཏེ་བཞུགས་ནི་འདི་གིས་ཁོ་ལུ་སྤྱན་རས་གཟིགས་ཟེར་བའི་སྐབས་སུ་ལུ་ད་འཕགས་པ་སྤྱན་རས་གཟིགས་ཏེ་ང་བཅས་ར་ཏེ་སྐབས་སུ་མིག་མི་འཛུམ་པ་ཟེར་ཞུ་ཡི། ཏེ་ལ་ལུ་ཅིག་གིས་བལྟ་བ་ན་ཏེ་ད་འཕགས་པ་སྤྱན་རས་གཟིགས་ཀྱིས་ད་མིག་ཏོ་གིས་སྦེ་ཏེ་ལཱ་འབདཝ་འདྲས་མནོ་སྟེ་འོང་། ཏེ་ད་ཨ་ནི་གི་སྤྱན་ཟེར་མི་འདི་ཡེ་ཤེས་ཀྱི་སྤྱན། ཐུགས་སྙིང་རྗེ་གི་སྤྱན་འདི་ལུ་གོ་ནི་ཟེར་ཞུ་ནི། ད་ཨ་ནི་རྟག་བུ་ན་བུ་གཡེལ་བ་མེད་པར་ཏེ་ང་བཅས་ར་འགྲོ་བ་རིགས་དྲུག་གི་སྡུག་བསྔལ་ལུ་གཟིགས་ཏེ་གི་སྦེ་སྡུག་བསྔལ་དེ་ལས་བསྒྲལ་བར་འདོད་པའི་གི་ཐུགས་ཀྱི་དམ་བཅའ། ཁོ་རའི་གི་རྣམ་ཐར་འབད་དེ་འབད་ས་ཅིག་རུང་དེ་སྦེ་ར་ཨིན། ད་ཨ་ནི་སྦེ་འབདཝ་ད་ལུ་ཏེ་སྤྱན་རས་གཟིགས་ལ། ཏེ་ད་ད་ལྟོ་ནཱ་ལས་མར་ཏེ་བསླབ་བྱ་གསུང་བ་པོ་ཏེ་སྐྱབས་རྗེ་རྡོ་རྗེ་འཆང་ཁོ་རའི་གི་ཡི་དམ་གྱི་ལྷ་ཡང་འཕགས་པ་སྤྱན་རས་ཨིན་ཟེར་གསུངས། སྤྱན་རས་གཟིགས་ཨིན་ཟེར་གསུངས་ཏེ་ཡོད་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་ད་སྤྱན་རས་གཟིགས་ལྷག་པའི་གི་ལྷ་ཏེ་ད་བླ་མ་དང་དབྱེ་བ་མེད་པའི་འཕགས་པ་སྤྱན་རས་གཟིགས་ལུ་ཏེ་ཕྱག་འཚལཝ་ཨིན་པས་ཟེར་ཞུ་ནི། ད་ནཱ་ལས་མར་ཏེ་ག་ཅི་གསུངས་ཏེ་འདུག་ཟེར་བ་ཅིན་ཀྱེ་མ་ཟེར། ཀྱེ་མ་ཟེར་མི་འདི་ཏེ་སྙིང་རྗེ་གི་ཚིག་སེམས་སྐྱོ་བའི་གི་ཚིག་ཅིག་ཨིན་ལགས། ད་ཨ་ནི་འབདཝ་ད་ལུ་ད་ཀྱེ་མ་ཟེར་མི་འདི་གིས་ཏེ་སེམས་སྐྱོ་བའི་ཚིག། ད་སྐྱབས་རྗེ་རིན་པོ་ཆེ་བཟུམ་ཅིག་འབད་ས་ཅིག་རུང་ཐུགས་ཁྲོས་ཀྱི་ད་གསུང་ཨིན་པས། ཨའི་སྨོ་ཟེར། ད་ག་དེ་ག་ཅི་གསུངམ་སྨོ་ཟེར་བ་ཅིན་འཛམ་གླིང་འཇིག་རྟེན་ཡངས་པའི་ས་སྟེང་འདིར། ནང་གི་ཉོན་མོངས་དུག་ལྔ་སྟོབས་ཆེ་བས། སྐྱེ་བོ་ཕལ་ཆེར་སྡིག་པའི་ལས་ལ་སྤྱོད། ཤི་ནས་ཐམས་ཅད་དམྱལ་བའི་གནས་སུ་འགྲོ་ཟེར་མས་པ་ཏེ། ད་ང་བཅས་ར་འཛམ་གླིང་འཇིག་རྟེན་ཡངས་པའི་ས་སྟེང་ཟེར་བའི་སྐབས་སུ་ལུ་ད་འགྲོ་བ་རིགས་དྲུག་གི་ལོ་རྒྱུས་སླབ་དགོཔ་མིན་འདུག་ཟེར། ད་ལྟོ་ང་བཅས་ར་ད་རེས་ནངས་པ་ལྷོ་འཛམ་བུ་གླིང་ཟེར་རྩི་ནི་ཡོདཔ་སྨོ། ཨ་ནི་གི་འཛམ་གླིང་འཇིག་རྟེན་ཡངས་པའི་གི་ས་སྟེང་འདི་ནང་ལུ་ར་ད་ང་བཅས་ར་ས་ཡི་སྟེང་ལུ་སྡོད་མི་ཆ་མཉམ་གྱི་ཆེད་དུ་གསུངམ་ཨིན་པས། ས་ཡི་གོ་ལ་ཧྲིལ་པོ་དེ་གི་སྟེང་འདི་ནང་ལུ་ཏེ་སྡོད་མི་གི་ད་གཙོ་བོ་འདི་ང་བཅས་ར་ད་དུད་འགྲོ་ལུ་འདི་ཏེ་བཤད་མི་དགོ། བཤད་རུང་དུད་འགྲོ་གིས་གོ་ཡང་མི་གོ། ང་བཅས་ར་འགྲོ་བ་མི་འདི་ཚུ་ལུ་གསུངམ་མས་པ། ཨ་ནི་ལུ་གནས་ཏེ་སྡོད་མི་གི་ང་བཅས་ར་འགྲོ་བ་མི་ཨིན་ཟེར། རྐང་གཉིས་མི་ཨིན་ཟེར། སྨྲ་ཤེས་དོན་གོ་ཨིན་ཟེར་སྡོད་མི་གི་མི་འདི་ཚུ་གསུངམ་མས། ནང་གི་ཉོན་མོངས་དུག་ལྔ་སྟོབས་ཆེ་བས་ཟེར་བ་ལས། ནང་ན་གི་ཉོན་མོངས་དུག་ལྔ་ཟེར་བ་ཅིན་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། ཨ་ནི་ཉོན་མོངས་དུག་ལྔ་འདི་གནམ་མེད་ས་མེད་ཀྱི་ད་སྟོབས་ཆེ་སྟེ་གི་སྦེ་ཏེ་འགྱོ་བའི་སྒང་ལས་ཏེ་ག་ཅི་འབད་སྨོ། སྐྱེ་བོ་ཕལ་ཆེར་སྡིག་པའི་ལས་ལ་སྤྱོད་ཟེར། ད་སྐྱེ་བོ་ཕལ་ཆེར་ཟེར་བ་ལས་མང་ཤོས་ཅིག་ར་སྐྱེ་བོ་ང་བཅས་ར་འགྲོ་བ་མི་ཏེ་མང་ཆེ་བ་ཅིག་ཏེ་བརྒྱ་ཆ་ལས་འབད་བ་ཅིན་ཧ་ལམ་90ལྷགཔ་ཅིག། དེ་ལས་ཏེ་སྡིག་པའི་གི་ལས་ལུ་ད་90ལྷགཔ་ཅིག་གིས་མིན་འདུག་འོང་། ད་95དེ་ཅིག་སྨོ་ཤིག་ལགས། ད་ཆོས་འབད་མི་ཆོས་འབདཝ་ཟེརཝ་ད་ལུ་གཟུགས་ཁ་གི་གོ་ལ་དམར་སེར་གྱོན་གྱོནམ་ཅིག་དང་མགུ་ཏོ་སྐྱ་བཞུ་བཞུ་ཅིག་དང་དེམ་ཅིག་གི་ལོ་རྒྱུས་མེན་པ་ལགས། ད་ཅི་ཡང་གུ་ལས་ཆོས་དང་ཆོས་མིན་གྱི་སྐབས་སུ་གསུངས་དོ་བཟུམ་སྦེ་སེམས་འདི་བཅོ་ཁ་རྐྱབ་སྟེ་གི་སྦེ་ཏེ་ཆོས་ཆོས་བཞིན་དུ་འབད་མི་གི་དབང་དུ་བཏང་བ་ཅིན་བརྒྱ་ཆ་ལས་ཏེ་ད་ང་བཅས་ར་5ཡང་མི་འོང་། ད་ཨ་ནི་སྦེ་འབདཝ་ད་ལུ་སྐྱེ་བོ་ཕལ་ཆེར་ཟེར་བ་ལས་ཡུདཔ་ཅིག་ཧ་ལམ་བརྒྱ་ཆ་95ལྷགཔ་ཅིག། ད་ཨ་ནི་ ནཱ་རང་གི་སེམས་ཀྱི་ཉོན་མོངས་དུག་ལྔ་འདི་ཕར་སྟོབས་རྒྱས་ཏེ་འགྱོཝ་ལས་བརྟེན་ཏེ་གིས་སྦེ་སྐྱེ་བོ་མང་ཆེ་བ་ཅིག་ཏེ་སྡིག་པའི་གི་ལས་ལུ་སྤྱོད་ཡོད་ཟེར། སྡིག་པའི་གི་ལས་ལུ་སྡིག་པའི་གི་ལས་ཟེར་མི་ག་དེ་སྦེ་བརྩི་འོང་། སྡིག་པ་ལུ་རང་བཞིན་གྱི་ཁ་ན་མ་ཐོ་བའི་སྡིག་པ་དང་བཅས་པའི་ཁ་ན་མ་ཐོ་བའི་སྡིག་པ་ཟེར་གཉིས་ཡོད་ལགས། ཨ་ནི་གཉིས་ཡོད་པའི་གི་ནང་ལས་རང་བཞིན་གྱི་ཁ་ན་མ་ཐོ་བའི་སྡིག་པ་འདི་ལུ་གསུམ་ཨིན་པས། ཏེ་རང་བཞིན་གྱི་ཁ་ན་མ་ཐོ་བའི་སྡིག་པ་འདི་ང་བཅས་ར་ཆ་མཉམ་ལུ་ཕོགཔ་ཨིན། ཆོས་ཁས་ལེན་རུང་འདྲ་མ་ལེན་རུང་འདྲ། ནང་པ་སངས་རྒྱས་པ་ཨིན་རུང་འདྲ་མེན་རུང་འདྲ་ཨིན་མས། ཏེ་ད་ཨ་ནི་སྦེ་འབདཝ་ད་རང་བཞིན་ཁ་ན་མ་ཐོ་བའི་སྡིག་པ་ཟེར་མི་འདི་ང་བཅས་ར་མཁས་གྲུབ་རཱ་ག་ཟེར་གྱིས་ཁ་གསལ་ཏོག་ཏོ་སྦེ་དེ་ལས་ཏེ་ང་བཅས་ར་ཕར་བདེན་མི་ནང་ལུ་གསུངས་བཞག་དོ་བཟུམ་སྦེ། སྡོམ་པ་མ་ཞུ་མི་དགེའི་ལས་བྱས་པ། རང་བཞིན་ཁ་ན་མ་ཐོ་བའི་སྡིག་པ་སྟེ་ཟེར། ཨ་ནི་སྡོམ་པ་ག་ནི་ཡང་མ་ཞུ་ག་ནི་ཡང་མ་འབད་དེ་འབད་ས་ཅིག་ར་ང་བཅས་སྡིག་པ་འབད་བ་ཁྱད་མེད། ང་བཅས་ལུ་སྡོམ་པ་མེད། དགེ་བསྙེན་ནི་མ་ཞུ། དགེ་ཚུལ་མ་ཞུ། དགེ་སློང་གི་སྡོམ་པ་མ་ཞུ། བྱང་ཆུབ་སེམས་ཀྱི་སྡོམ་པ་མ་ཞུ། གསང་སྔགས་ཀྱི་དབང་མ་ཞུ་ཟེར་འགྱོ་མི་བཏུབ་གསུངས་མས། ཨ་ནི་ང་བཅས་ར་རང་བཞིན་གྱིས་ར་སྡིག་པ། དཔེར་ན་དུག་འདི་ག་གིས་ར་བཟའ་རུང་དུག་སྦེ་འདུག་མས་ལགས། ཨིན་མས། ཨ་ནི་སྦེ་འབདཝ་ད་ལུ་ང་བཅས་ར་དུག་ཟེར་མི་འདི་འབད་སྒང་ལས་ང་བཅས་གཟུགས་ལུ་གནོད་ནི་ཅིག་དང་རང་གི་སྲོག་ལུ་གནོད་ནི་ཅིག་ཨིན། ཨ་ནི་བཟུམ་སྦེ་ར་སྡིག་པ་ཟེར་མི་འདི་རང་བཞིན་གྱི་ཁ་ན་མ་ཐོ་བའི་སྡིག་པ་ཟེར་མི་འདི་འབདཝ་འདྲཝ་ཅིག་འབད་བ་ཅིན་ད་ཨ་ནི་གིས་ཏེ་ང་བཅས་ར་ཕྱི་མ་ཏེ་ངན་སོང་གི་སྡུག་བསྔལ་མྱོང་ནི། དེ་བཟུམ་སྦེ་ཁམས་གསུམ་འཁོར་བའི་གི་རྒྱུ་རུ་འགྱུར་ནི་འདི་གསུངས་མས། ད་ཨ་ནི་ག་ཅི་སྨོ་ཟེར་བ་ཅིན་སྲོག་གཅོད་མ་བྱིན་ལེན་དང་མི་ཚངས་སྤྱོད་ཟེར་སྨོ། ལུས་ཀྱི་མི་དགེ་གསུམ་པོ་མཐོལ་ལོ་བཤགས་ཟེར། ད་ཨ་ནཱ་མར་འདི་མེན་ན་ཡོད་དོ་བཟུམ་སྦེ་ད་ལུས་སྡིག་པ་ཟེར་མི་འདི་ལུས་ཀྱི་སྒོ་ནས་སྲོག་བཅད་པ། མ་བྱིན་པ་ལེན་པ་ཟེར་བ་ཅིན་ཨརཝ་རྐུ་བ། འདོད་པས་ལོག་པར་གཡེམ་པ་ཟེར་བ་ཅིན་ཏེ་ང་བཅས་ར་གཞན་གྱི་བུད་མེད་ལ་སོགས་པ་དེ་བཟུམ་སྦེ་ཏེ་ད་ཨ་ནི་འདི་ཚུ་ཏེ་འབད་ནི་འདི་སྨོ། ད་དེ་བཟུམ་སྦེ་ང་བཅས་ར་ངག་གི་སྒོ་ནས་སྡིག་པ་ཟེརཝ་ལས་ཏེ་ཤོབ་རྐྱབ་ནི། བར་ན་ཁོ་རོགས་ཕམ་སྤུན་ཆ་ཨིན་རུང་འདྲ་ཆ་རོགས་ཨིན་རུང་འདྲ་བར་ན་བརྡབ་རྐྱབ་ནི། དེ་ལས་གཞན་ལུ་སེམས་མ་དགའ་སི་སི་གི་བློ་སླབ་ཅི། དེ་ལས་རོགས་ཀྱི་སེམས་ཁར་ཕོག་ནི། ཨ་ནི་བཟུམ་གྱི་ཚིག་རྩུབ། དེ་ལས་དོན་དག་ག་ནི་མེད་པའི་ངག་འཁྱལ་ཨིན་མས། ཡང་དགེ་བ་མེད་ཡང་སྡིག་པ་མེད་ཡང་རོགས་ལུ་མ་ཕན་ཡང་རང་ལུ་མ་ཕན་མི་གི་བྱེད་མེད་པའི་གི་བཤད་ཐོ་འབག་དུམ་དེ་དུམ་ཡོད་པ་ལ་ལུ་ཅིག་རང་གིས་སྦེ་རོགས་ཡང་དེ་ལས་ཆོས་སྤྱོད་དགེ་སྦྱོར་འདི་ཚུ་ཡང་འབད་མ་སྟེར་བར་ད་ཨ་ནི་སྦེ་བཞག་པས་མས། ད་ཨ་ནི་ངག་གི་སྡིག་པ་ཟེར་སླབ་ཨིན། ཡིད་ཀྱི་སྡིག་པ་ཟེར་མི་འདི་གཞན་ལུ་གནོད་པའི་གི་སེམས། དེ་ལས་གཞན་ལུ་ཡོད་པའི་གི་རྒྱུ་ནོར་ལོངས་སྤྱོད་འདི་ཚུ་རང་ལུ་དགོ་པའི་གི་སེམས། དེ་ལས་ཡར་ཞིང་ཁམས་ཟེར་མེད། མར་དམྱལ་བ་ཟེར་མེད། ལྷ་ཟེར་མེད། འདྲེ་ཟེར་མེད། ལས་མེད། རྒྱུ་མེད། འབྲས་བུ་མེད་ཟེར་ག་ནི་ལུ་ཡང་དེ་ལས་ཨ་ནི་ཚུ་ཡིད་ཆེས་མེད་པར་སྡོད་མི་ཚུ་ལུ་ལོག་ལྟ་ཟེར། ད་ཨ་ནི་མས། ད་ཨ་ནི་གི་ནང་ལས་ད་ལྟོ་ཏེ་ད་སྐྱབས་རྗེ་རིན་པོ་ཆེ་གིས་ལུས་ཀྱི་ཏེ་ད་མི་དགེ་བ་གསུམ་གྱི་ནང་ལས་ཏེ་ང་བཅས་ར་སྲོག་གཅོད་པའི་གི་སྡིག་པ་འདི་ལུ་ཏེ་ཆེད་དུ་དམིགས་ཏེ་གིས་མར་འོག་ལས་དེ་སྦེ་གསུངས་བཞག་ནུག་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་སྐྱེ་བོ་ཕལ་ཆེར་སྡིག་པའི་ལས་ལ་སྤྱོད་ཟེར་མི་འདི་ཨ་ནི་སྡིག་པའི་གི་ལས་ལུ་སྤྱོད་ཟེར་བའི་སྐབས་འདི་ལུ་ད་ལག་པ་ལུ་སྟ་རེ་ལྟོ་ཚིགས་འབག་སྟེ་ཏེ་ལྟ་བུ་ན་བུ་སེམས་ཅན་བསད་བརྡུང་ཨ་ནི་སྦེ་འབད་དགོ་པས་ན་ཟེར་བ་ཅིན་དེ་སྦེ་མེན། ཨ་ནི་ང་བཅས་ར་ལུས་ཀྱི་སྒོ་ལས་ག་ཅི་འབད་དོ་གུ་ལྟ། ལུས་ཀྱི་སྒོ་ལས་སྲོག་བཅད་པ་ཅིན་སྡིག་པ་ཨིན། ཨརཝ་བཅད་པ་ཅིན་སྡིག་པ་ཨིན། འདོད་པས་ལོག་པར་གཡེམ་པ་ཅིན་སྡིག་པ་ཨིན་ལགས། ངག་འདི་ཚིག་རྩུབ་ཕྲ་མ་ངག་འཁྱལ་ད་ཨ་ནི་འདི་ཚུ་རྫུན་འདི་ཚུ་འབད་བ་ཅིན་སྡིག་པ་ཨིན། ང་སྡིག་པ་འབད་བར་འགྱོ་ཡི་ཟེར་གཟའ་སྐར་རྩིས་རྟེན་འབྲེལ་རྩིས་སྦེ་འབད་མི་ག་ཡང་མེད་སྨོ་ཤིག་ལགས། ཏེ་སྡིག་པ་འདི་རང་གིས་མ་ཤེས་པར་འབད་དེ་འདུག། དེ་བཟུམ་སྦེ་ཡིད་ཀྱི་སྒོ་ནས་འབད་ས་ཅིག་རུང་ཡིད་ཀྱི་རྣམ་རྟོག་ཟེར་མི་འདི་ང་བཅས་མིག་གིས་མི་མཐོང་མས། སེམས་ཀྱི་འགྱུ་བ་ཅིག་མས། དེ་གྱངས་ཁ་གིས་མི་ཆོད་མས། སྐད་ཅིག་མ་གཅིག་གི་ནང་འཁོད་ནང་ལུ་ང་བཅས་སེམས་ཀྱི་འགྱུ་བ་མང་རབས་ཅིག་ཐོན་འོང་། དགེ་བའི་སེམས་མི་དགེ་བའི་སེམས་ལུང་མ་བསྟན་གྱི་སེམས་ལ་སོགས་པ་གྱངས་ཁ་མ་ཆོདཔ་ཅིག། ཨ་ནི་གི་ནང་ལས་ཏེ་ང་བཅས་ར་ཨ་ནི་གི་སེམས་འདི་ལུ་བརྟག་དཔྱད་རྐྱབ་ད་ལུ་རོགས་ལུ་གནོད་པའི་གི་སེམས་པ་ཨིན་ན་མེན་ན། བརྣབ་སེམས་ཨིན་ན་མེན་ན། ལོག་ལྟ་ཨིན་ན་མེན་ན་བལྟ་སྟེ་གིས་སྦེ་ཏེ་ཨ་ནི་འདི་ཚུ་ཏེ་ཨ་ནི་ལུ་མི་དགེ་བ་བཅུ་ཟེར། ཨ་ནི་མི་དགེ་བ་བཅུ་སྦེ་འབད་མི་འདི་ལུ་སྡིག་པ་ཟེར་སླབ་ཨིན་མས། ཨིན་མས། མི་དགེ་བ་བཅུ་ཆ་མཉམ་གཅིག་ཁར་བསྡོམས་ད་ལུ་ཏེ་ག་ཅི་ར་འབད་རུང་སྡིག་པ་ཨིན། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་སྐྱེ་བོ་ཕལ་ཆེར་སྡིག་པའི་ལས་ལ་སྤྱོད་ཟེར་མི་འདི་ཨ་ནི་མས། ཏེ་མང་ཆེ་བ་ཅིག་ཏེ་རང་གིས་འབད་ས་སྡིག་པ་ང་བཅས་འདི་སྡིག་པ་མ་བསགས་ཟེར་སླབ་མི་འདུག་པ་ཏེ། ཏེ་སྡིག་པ་བསགས་ཟེརཝ་ད་ལུ་མི་གིས་ཨ་ནི་སྦེ་མནོ་བསམ་བཏངམ་མས་པ། ཨིན་ཅི་མིན་ཅི་དེ་ལས་ཡང་ན་མི་ཅིག་བསད་དགོ། ཡང་ན་ཨརཝ་ཅིག་རྐུ་དགོ། མི་མང་ད་ཨ་ནི་སྦེ་དེ་སྦེ་མེན་ལགས། སྡིག་པ་འདི་ང་བཅས་ར་བཏང་བཏང་སྡོད་སྡོད་ས་ར་ཏེ་ད་ཡིད་ཀྱི་སྡིག་པ་བཟུམ་ཅིག་འབད་བ་ཅིན་བརྣབ་སེམས་གནོད་སེམས་ལོག་ལྟ་ག་དེམ་ཅིག་ང་བཅས་ཀྱི་རྒྱུད་ལུ་སྐྱེས་ཏེ་གིས་སྡོད་འོང་། རང་གིས་འབད་ས་མ་ཤེསཔ་སྨོ། ཨ་ནི་སྦེ་འབད་མི་འདི་ཚུ་ཤེས་སྡིག་པ་ཨིན། ད་ཕར་དངོས་སུ་ང་བཅས་ར་སྲོག་བཅད་པ་མ་བྱིན་པ་ལེན་པ་ཟེར་མི་འདི་ཚུ་ཏེ་ལུས་ཀྱི་ལས་འབད་ནི་འདི་གིས་དངོས་སུ་མིག་གིས་མཐོངམ་མས་པ་ཏེ། ཏེ་དེ་མ་ཡིན་པ་ང་བཅས་ར་ཏེ་ད་ཡིད་ཀྱི་ལས་བཟུམ་ཅིག་འབད་བ་ཅིན་མིག་གིས་མཐོང་ནི་མེད། གཞན་གྱིས་ང་བཅས་ཀྱི་མནོ་བསམ་ག་ཅི་བཏང་མི་ན་ཁོང་ལུ་གཞན་སེམས་ཤེས་པའི་མངོན་ཤེས་མེད་པ་འབད་ནི་ཧ་མི་གོ། ད་ང་བཅས་ཀྱི་སེམས་འདི་ལུ་ཏེ་བརྣབ་སེམས་གནོད་སེམས་ལོག་ལྟ་ཟེར་མི་འདི་ག་དེམ་ཅིག་སྐྱེས་ཏེ་འོང་རང་གིས་མི་ཤེས། ད་ཨ་ནི་འབདཝ་ད་ལུ་ཏེ་སྡིག་པ་ཟེར་མི་འདི་ ཏེ་ང་བཅས་ར་ཁ་ཤོར་ལག་ཤོར་ས་ཏེ་འགྱོཝ་ཨིན་པས། ཨ་ནི་འབད་ནི་འདི་གིས་སྐྱེ་བོ་ཕལ་ཆེར་སྡིག་པའི་ལས་ལ་སྤྱོད་ཟེར། ད་ཨ་ནི་རྒྱུ་སྡིག་པ་འདི་བསགས་ད་པ་ཅིན་ཏེ་འབྲས་བུ་འདི་ཏེ་སྡིག་པའི་གི་འབྲས་བུ་འདི་སྡུག་བསྔལ་མ་གཏོགས་ཅིག་པོ་ཏེ་ང་བཅས་ར་ས་བོན་འདི་དུག་བཙུགས་པ་ཅིན་ཏེ་ཡར་འབྲས་བུ་འདི་དུག་ར་ཐོན་དགོ། ས་བོན་འདི་སྨན་ཨིན་པ་ཅིན་ཏེ་འབྲས་བུ་འདི་སྨན་ར་ཨིན་དགོ་པས་སྨོ། ཨ་ནི་བཟུམ་སྦེ་ཏེ་རྒྱུ་སྡིག་པ་བསགས་ད་པ་ཅིན་ཏེ་འབྲས་བུ་བདེ་བ་ཟེར་མི་འདི་མེད། བདེ་བ་ཟེར་མི་འདི་མེད་པ་ལས་འགྱོ་ས་འདི་ག་ཅི་སྨོ། ཤི་ནས་ཐམས་ཅད་དམྱལ་བའི་གནས་སུ་འགྲོ་ཟེར། ཏེ་ཆ་མཉམ་ར་འགྱོ་ས་འདི་དམྱལ་བ་ཨིན་པས་གསུངས་མས་མ། ཨ་ནི་ལུ་ཐུགས་ཀྱིས་མ་བཟོད་པར། ད་ཨ་ནི་ཤི་ནས་ཐམས་ཅད་དམྱལ་བ་ཟེར་མི་ནང་ལུ་ཏེ་ང་བཅས་ར་དགའ་ཏོག་ཏོ་སྦེ་སྤྲོ་འཆམ་སྦེ་འགྱོ་སའི་གི་ཏེ་ས་ཆ་ཅིག་མེན་པས། དམྱལ་བ་ཟེར་མི་འདི་ཚ་དམྱལ་ལུ་སྐྱེ་བ་ཅིན་ཚ་དམྱལ་གྱི་སྡུག་བསྔལ་དཔག་ཏུ་མེད་པ་ཅིག། ད་རེས་ནངས་པ་ང་བཅས་ར་གཟུགས་ཁ་ལུ་མེ་མདའ་ཆུང་ཀུ་ཅིག་རིག་རུང་ག་དེ་སྦེ་ཚཝ་སྨོ། ཨིན་མས། ཤ་ཇ་གུ་མེ་ཡར་བ་ལྟ་བུ་ཟེར་བ་ལས་ཏེ་གཟུགས་ཁ་ལུ་མེ་མདའ་ཆུང་ཀུ་ཅིག་རིག་རུང་ཨ་ཙའོ་ཟེར་སྐད་རྐྱབ། དམྱལ་བ་ཚ་དམྱལ་ཟེར་མི་འདི་ཨ་ནི་བཟུམ་མའི་གི་ཚ་བའི་གི་སྡུག་བསྔལ་འབུམ་འགྱུར་འབུམ་འགྱུར་སྦེ་ཏེ་མྱོང་དགོ་པའི་གི་ཏེ་ས་ཆ་ཨིན་པས་ལགས། གྲང་དམྱལ་ཟེར་མི་འདི་དགའ་ཏོག་ཏོ་མེན་པས་ལགས། ད་རེས་ནངས་པ་ང་བཅས་ར་ནམ་རྒྱུན་ལྟ་མས། ཏེ་ཆུང་ཀུ་ཡུད་ཐེངས་ཅིག་གོ་ལ་མེད་པར་ཕྱི་ཁར་སྡོད་དོ་བ་ཅིན་ང་བཅས་ཀྱིས་སྡོད་མི་ཚུགས་པས་ཏེ། གྲང་དམྱལ་ཟེར་མི་འདི་ཨ་ནི་བཟུམ་མའི་གི་སྡུག་བསྔལ་འབུམ་འགྱུར་འབུམ་འགྱུར་གྱི་ཆེ་བའི་གི་སྡུག་བསྔལ་མྱོང་དགོ་པའི་གི་ས་ཆ་ཨིན་པས། ཨ་ནི་ཏེ་ད་ད་རེས་ཏེ་ད་སྡིག་པ་མི་དགེ་བ་འདི་ཚུ་ལུ་སྣང་མེད་སྦེ་སྤྱོད་དེ་གི་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་དེ་གི་འབྲས་བུ་འདི་ག་ཏེ་འབྱུང་། ཤི་ནས་ཐམས་ཅད་དམྱལ་བའི་གནས་སུ་འགྲོ་ཟེར་འགྱོ་ས་འདི་དམྱལ་བ་ཨིན་ཟེར་མས་པ་ལགས། ད་ཨ་ནི་སྦེ་འབད་ནི་འདི་གིས་དེའི་དབང་གིས་དཀར་པོའི་ལྷ་རྣམས་ཉམས། ནག་ཕྱོགས་ལྷ་མིན་རིགས་ནི་མང་དུ་འཕེལ་ཟེར་མས། ལྷ་མིན་རྒྱལ་ཞིང་ལྷ་རྣམས་ཕམ་པ་ལས། འཇིག་རྟེན་ཁམས་སུ་ནད་མུག་འཁྲུག་རྩོད་བྱུང་ཟེར། ད་ད་རེས་ནངས་པ་གི་འཇིག་རྟེན་གྱི་ཁམས་འདི་ནང་ལུ་བལྟ་བ་ཅིན་ནད་མུ་གེ་འཁྲུག་རྩོད་རྒྱུན་མ་ཆད་པར་ཡོད་ལགས། ད་ཨ་ནི་འདི་ཚུ་འབྲས་བུ་ཨིན་མས་པ། ད་རྒྱུ་འདི་ག་ཏེ་ལས་བརྟེན་ཏེ་བྱུངམ་སྨོ་ཟེར། ནད་མུག་འཁྲུག་རྩོད་ཟེར་མི་འདི་ཏེ་རྒྱུ་མེད་པའི་གི་འབྲས་བུ་མེན་པ། ཁོ་རྒྱུ་ཅིག་སྔོན་དུ་སོང་ཞིནམ་ལས་བྱུང་མི་གི་ཨིན་མས་པ། ནད་ཨིན་རུང་འདྲ། ཏེ་མུ་གེ་ཨིན་རུང་འདྲ། དེ་ལས་དམག་འཁྲུག་ཨིན་རུང་འདྲ་ཨིན་མས། ད་ཨ་ནི་འདི་ཚུ་ག་ཏེ་ལས་བྱུངམ་སྨོ་ཟེར་བ་ཅིན་དེའི་དབང་གིས་དཀར་པོའི་ལྷ་རྣམས་ཉམས་ཟེར། ང་བཅས་ར་མི་འདི་ཚུ་གིས་སྡིག་པ་ལུ་རྣམ་པ་སྣ་ཚོགས་སྣང་བ་ག་ནི་མེད་པར་ཏེ་སྐྱེ་བོ་ཕལ་ཆེར་སྡིག་པའི་གི་ལས་ལུ་སྤྱོད་དེ་འབད་ག་ལས་ཏེ་ད་འཇིག་རྟེན་གྱི་ཁམས་འདི་ནང་ལུ་ད་ཨ་ནི་སྡིག་པའི་གི་ལས་འདི་ཏེ་གནམ་མེད་ས་མེད་ཀྱི་སྟོབས་དང་ཁ་དར་ཡི་ག་ལས་ཏེ་ག་ཅི་འབད་འོང་ཟེར་བ་ཅིན་ཏེ་དཀར་པོའི་གི་ལྷ་འདི་ཚུ་གི་མཐུ་སྟོབས་རང་བཞིན་གྱིས་མར་ཉམས་ཡི་ཟེར་མས་པ། ལས་འབྲས་ལས་བརྟེན་ཏེ་གི་སྦེ་ལགས། ཏེ་ཧེ་མ་བཀྲ་ཤིས་ཚེ་རིང་མ་གི་ཨ་ནི་རྣམ་ཐར་རྗེ་བཙུན་མི་ལ་རས་པའི་གི་ཨ་ནཱ་ལུ་ཡོད་ལགས། ད་དེ་ཚུ་སླབ་པ་ཅིན་ལེ་ཤ་ཡར་འགྱོ། ད་གང་ལྟར་ཡང་ཨ་ནི་ང་བཅས་ར་དེའི་དབང་གིས་དཀར་པོའི་ལྷ་རྣམས་ཉམས་ཟེར། ང་བཅས་ར་ནཱ་འཇིག་རྟེན་གྱི་ཁམས་འདི་ནང་ལུ་དཀར་པོའི་གི་དགེ་བ་ལྷ་ཆོས་དགེ་བ་བཅུ་འདི་ལུ་ལེགས་ཤོམ་སྦེ་སྤྱོད། ལས་འབྲས་ལེགས་ཤོམ་སྦེ་སྲུང་འབད་བ་ཅིན་དཀར་ཕྱོགས་འདི་ག་དེམ་ཅིག་ཡར་འཕེལ་བ་ཅིན་ཨ་ནེམ་ཅིག་ཡར་ཏེ་ད་དཀར་ཕྱོགས་ལུ་དགའ་ཡི་གི་ལྷ་འདི་ཚུ་གི་ཏེ་སྟོབས་དབང་ཐང་འདི་ཚུ་ཆ་མཉམ་གོང་ནས་གོང་དུ་འཕེལ་འོང་ཡི་ཟེར་མས་པ། ཏེ་ག་དེམ་ཅིག་སྦེ་ང་བཅས་ཀྱི་འཇིག་རྟེན་ས་སྟེང་འཛམ་བུ་གླིང་འདི་ཡི་གི་སྟེང་ན་ལུ་ཡོད་མི་གི་མི་འདི་ཚུ་གིས་མི་དགེ་རྣམ་པ་སྣ་ཚོགས་པ་སྤྱད། ལས་དགེ་སྡིག་ལུ་ཡིད་ཆེས་མེདཔ་འགྱོ། དཀོན་མཆོག་ལུ་ཏེ་ག་ཅི་ལོ་དད་པ་མོས་གུས་ལ་སོགས་པ་མེད་པ། ད་ཨ་ནི་སྦེ་འགྱོ་སྟེ་གི་སྦེ་མི་དགེ་རྣམ་པ་སྣ་ཚོགས་གང་བྱུང་མང་བྱུང་སྦེ་སྤྱད་པ་ཅིན་ཨ་ནི་གི་ནུས་པ་ལས་བརྟེན་ཏེ་གི་དཀར་པོ་སྐྱོང་ཡི་ལྷ་འདི་ཚུ་གི་མཐུ་སྟོབས་གཟི་བརྗིད་འདི་ཚུ་མར་ཉམས། ཨ་ནི་མར་ཉམས་མི་ག་ལས་ནག་ཕྱོགས་ཏེ་བདུད་ཀྱི་རིགས་ཟེར་ལྷ་ཡི་ཏེ་ང་བཅས་ར་བདུད་ཀྱི་རྒྱལ་པོ་དགའ་རབ་དབང་ཕྱུག་གིས་གཙོ་བོ་གྱུར་པའི་གི་ནག་ཕྱོགས་བདུད་ཀྱི་རིགས་ལྷ་མ་ཡིན་གྱི་རིགས་འདི་ཚུ་ཏེ་ཡར་མང་དུ་འཕེལ་ཏེ་གི་འགྱོཝ་ཨིན་ཟེར། ང་བཅས་ར་དཀར་ཕྱོགས་འདི་ཁ་དར་བ་ཅིན་ལྷ་འདི་ཚུ་འཕེལ། ཏེ་ནག་ཕྱོགས་འདི་ཁ་དར། འདི་ནག་ཕྱོགས་ཁ་དར་ཟེར་བའི་སྐབས་སུ་ལུ་སྡིག་པ་མི་དགེ་བ་འདི་ཏེ་སྟོབས་ཆེ་སྟེ་གི་འགྱོཝ་འདྲཝ་ཅིག་འབད་བ་ཅིན་ཏེ་ནག་ཕྱོགས་ལྷ་མ་ཡིན་གྱི་རིགས་འདི་ཚུ་ཡང་མང་དུ་འཕེལ་ཏེ་གི་འགྱོཝ་ཨིན་ཟེར། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་དཀར་ཕྱོགས་ལུ་དགའ་ཡི་ལྷ་དང་ནག་ཕྱོགས་ལུ་དགའ་ཡི་གི་ལྷ་མ་ཡིན་གྱི་རིགས་འདི་ཚུ་ལྷ་དང་ལྷ་མིན་ཟེར་ཨིན་མས། ལྷ་མིན་ཟེར་མི་འདི་མིན་ཟེར་མི་དགག་སྒྲ་ཨིན། མིན་ཟེར་མི་དགག་སྒྲ་ཨིན་དགོ་མི་འདི་ག་ཅི་སྨོ་ཟེར་བ་ཅིན་ཁོ་ལྷ་མ་ཡིན་ཟེར་མས་ཨིན་མས། ད་རེས་ནངས་པ་ང་བཅས་ཀྱིས་ལྷ་མ་ཡིན་ཟེར་སླབ་ནི་ཡོད་སྨོ། ད་ལྷ་མ་ཡིན་ཟེར་མི་འདི་ང་བཅས་ར་འགྲོ་བ་རིགས་དྲུག་གི་ནང་གསེས་སུ་གྱུར་པའི་ལྷ་མ་ཡིན་ཟེར་རྩི་ནི་ཅིག་དང་། དེ་ལས་སྤྱིར་བཏང་གི་ཏེ་ལྷ་དང་འདྲེ་གཉིས་སྦེ་རྩི་ཡི་གི་ནང་ལས་ལྷ་མ་ཡིན་ཟེར་རྩི་ནི་ཅིག་ཡོད། ད་དེ་ཚུ་གི་དབྱེ་བ་ལེ་ཤ་འབད་བ་ཅིན་ཏེ་གང་ལྟར་ཡང་གནམ་མེད་ས་མེད་འགྱོ་ནི་མས། ཏེ་ཚུར་མདོར་བསྡུ་བ་ཅིན་དཀར་ཕྱོགས་ལུ་དགའ་ཡི་གི་རིགས་འདི་ཚུ་ལུ་ལྷ། ནག་ཕྱོགས་ལུ་དགའ་ཡི་རིགས་འདི་ཚུ་ལུ་ཏེ་བདུད་ཀྱི་རིགས་ལྷ་མ་ཡིན་ཟེར་རྩིཝ་ཨིན་པས། ད་ཨ་ནི་ང་བཅས་ར་དཀར་ཕྱོགས་འདི་མར་སྟོབས་ཉམས་ནག་པོ་སྡིག་པའི་གི་ཕྱོགས་འདི་ཡང་ཏེ་ད་གནམ་མེད་ས་མེད་ཀྱི་སྟོབས་རྒྱས་ཏེ་འགྱོ་བ་ལས་ཏེ་ད་ནག་ཕྱོགས་ལྷ་མིན་གྱི་རིགས་འདི་ཚུ་མང་དུ་འཕེལ། ནག་ཕྱོགས་ལྷ་མིན་གྱི་རིགས་འདི་ཚུ་མང་དུ་འཕེལ་བ་ལས་ཏེ་ལྷ་མ་འདི་ལྷ་དང་ལྷ་མ་ཡིན་འདི་ཚུ་ཏེ་ད་ང་བཅས་ར་ཏེ་འཐབ་ད་ལུ་ཏེ་ལྷ་མ་ཡིན་འདི་རྒྱལ་ལྷ་འདི་ཕམ་སྟེ་འགྱོ་ཡི་ཟེར་མས། ལྷ་ཟེར་མི་འདི་ང་བཅས་ར་ལུ་སྲུང་སྐྱོབ་འབད་མི་ང་བཅས་ཀྱི་དཀར་པོའི་གི་དམ་པའི་གི་ཆོས་སྐྱོང་ཡི་གི་སྲུང་མ་གི་གཙོ་བོར་གྱུར་པའི་གི་སྨོ། ཏེ་ཆོས་སྐྱོང་སྲུང་མ་འདི་ཚུ་གི་གཙོ་བོར་གྱུར་པའི་གི་ཏེ་དཀར་ཕྱོགས་སྐྱོང་ཡི་ལྷ་འདི་ཚུ་ལུ་ལྷ་ཟེར་སླབ་ཨིན་པས་ལགས། ཨིན་མས། ད་ལྟོ་ནཱ་ཏེ་ ཏེ་འགྲོ་བ་རིགས་དྲུག་གི་ནང་ཚན་དུ་གྱུར་པའི་ལྷ་རྐྱངམ་ཅིག་ལུ་གོ་ནི་མེན་པས། ལྷ་མ་ཡིན་ཟེར་རུང་འགྲོ་བ་རིགས་དྲུག་གི་ནང་ཚན་དུ་གྱུར་པའི་གི་ལྷ་མ་ཡིན་རྐྱངམ་ཅིག་ལུ་གོ་ནི་མེན་པས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་ལྷ་རྣམས་ཕམ་པའི་སྒང་ལས་དེ་ལས་ག་ཅི་འབད་འོང་། ཏེ་ད་ལྟོ་ང་བཅས་ར་འཇིག་རྟེན་གྱི་ཁམས་འདི་བདེ་སྐྱིད་ཀྱི་ངང་ལུ་གནས་སྡོད་ཚུགས་མི་འདི་དཀར་ཕྱོགས་ལུ་དགའ་བའི་ལྷ་འདི་ཚུ་ང་བཅས་ཀྱིས་ཏེ་ཆོས་ཉམས་ལེན་ཚུལ་བཞིན་དུ་འབད། ཏེ་ང་བཅས་ར་མི་དགེ་བ་བཅུ་འདི་ག་དེ་དྲག་དྲག་སྤང་། ལྷ་ཆོས་དགེ་བ་བཅུ་འདི་ག་དེ་དྲག་དྲག་སྒྲུབ་པ་ཅིན་དཀར་ཕྱོགས་ཀྱི་ལྷ་འདི་ཚུ་གིས་ཏེ་ཁོང་ཡང་སེམས་དགའ། ཁོང་གི་རིགས་འདི་ཚུ་མང་དུ་འཕེལ། ཁོང་གིས་སྲུང་སྐྱོབ་འབད་དེ་གིས་སྦེ་ཏེ་འཇིག་རྟེན་གྱི་ཁམས་ནང་ལུ་ཆར་ཆུ་དུས་སུ་འབབ་ནི། ལོ་ཕྱུགས་རྟག་ཏུ་ལེགས་ནི། ནད་ཡམས་མུ་གེ་འཁྲུག་རྩོད་ལ་སོགས་པ་ཐམས་ཅད་རྒྱུན་ཆད་དེ་གིས་མ་བྱུང་མ་སྡོད་མི་འདི་ཏེ་དེ་ལས་བརྟེན་ཏེ་ཨིན་ཟེར་མས་པ། ད་དེ་ལས་ཕར་དེ་གི་ལྡོག་ཕྱོགས་སྦེ་ཏེ་ང་བཅས་ཀྱིས་ཏེ་མི་དགེ་བ་གང་བྱུང་དུ་སྤྱད། དཀར་པོ་ཏེ་དགེ་བའི་གི་ལཱ་ཟེར་མི་འདི་ག་ནི་ཡང་མ་འབད། ད་ཨ་ནི་སྦེ་འབད་བ་ཅིན་རང་བཞིན་གྱིས་ཏེ་ད་ལྷའི་གི་རིགས་འདི་མར་ཉམས། ལྷ་མ་ཡིན་འདི་ཡར་སྟོབས་འཕེལ། ད་ཁོང་གིས་འབད་བའི་སྒང་ལས་ཏེ་ག་ཅི་འབད་འོང་ཟེར་བ་ཅིན་ཏེ་ང་བཅས་ར་འཇིག་རྟེན་གྱི་ཁམས་འདི་ནང་ལུ་ཏེ་སྔར་ལྟར་མེད་པའི་གི་ནད། དེ་ལས་མུ་གེ། དེ་ལས་འཁྲུག་པ་དང་རྩོད་པ་འདི་ཚུ་བྱུང་ཟེར། འཁྲུག་ཟེར་བ་ཅིན་དངོས་སུ་ཏེ་ལག་ཆ་འབག་སྟེ་གིས་སྦེ་སྨོ། གཅིག་གཅིག་བསད་མི་འདི་མས། རྩོད་ཟེར་བ་ཅིན་ང་བཅས་ར་ཁ་རྩོད་རྐྱབ་སྟེ་གིས་སྦེ་ཨིན་མས། ཏེ་དེ་ལས་རྩོད་གཞི་ཕྱེ། དེ་ལས་ཏེ་ཨ་ནི་ང་གིས་ཐོབ་ལོ། ཨ་ནི་ཏེ་ང་བཅས་ར་རྒྱལ་ཁབ་ཀྱི་འབད་དེ་འབད་ས་ཅིག་རུང་རྩོད་པ་གནམ་མེད་ས་མེད་འདུག་པ་ཏེ། དཔེར་ན་ལུ་ས་མཚམས་འབད་ས་ཅིག་རུང་ས་མཚམས་ཀྱི་རྩོད་པ། དཔལ་འབྱོར་གྱི་རྩོད་པ། མི་རིགས་ཀྱི་རྩོད་པ། དེ་ལས་ཨ་ནི་བཟུམ་ལེ་ཤ་བྱུང་ནི་ཡོད་ལགས། ཏེ་ད་རེས་ནངས་པ་རྒྱལ་ཁབ་ཀྱི་རོགས་ཁོ་ར་རྒྱལ་ཡོངས་ཀྱི་ཁྲིམས་ཁང་ཟེར་འདུག་པ་སྨོ། ཨིན་ཊར་ནེ་ཤ་ནཱལ་ཀོརཊ། ད་ཨ་ནི་འདི་ཚུ་ནང་ལུ་ད་ཨ་ནི་བཟུམ་ཕྱེ་གནམ་མེད་ས་མེད་ཕྱེ་ནི་འདུག་པ་ཏེ། ད་ཨ་ནི་སྦེ་འབདཝ་ད་ལུ་ད་གང་ལྟར་ཡང་ཏེ་ད་ཨ་ནི་མས། ཏེ་འཇིག་རྟེན་གྱི་ཁམས་འདི་ནང་ལུ་ནད་ཟེར་བ་ཅིན་ད་ང་བཅས་ར་སྔར་མེད་པའི་ནད་ད་ང་བཅས་ཧེ་མ་ལེ་ཤ་ཐོན་ཡི་སྨོ་ཤིག། ད་ན་གཞོན་ཐོན་ཚརཝ་ད་ར་ཨིན། དེ་གིས་འཛམ་གླིང་རྒྱལ་ཁབ་ཆ་མཉམ་སྐྱེ་ས་སྐྱེ་དེ་གིས་ག་དེམ་ཅིག་འབད་ཡི། དེ་ལས་མུ་གེ་ཟེར་བ་ཅིན་མུ་གེ་འདི་ད་ལྟོ་ཡང་ཡོད་ལགས། ད་ང་བཅས་ཀྱི་འབྲུག་རྒྱལ་ཁབ་ནང་འབད་ས་ཏེ་མི་འབོར་ཉུང་རྒྱལ་ཁབ་ཆུང་ཏེ་ང་བཅས་ར་གོངམ་བསོད་ནམས་ཅན་ཏེ་བྱང་སེམས་ཅན་གྱི་ཏེ་མངའ་བདག་ཡབ་སྲས་འདི་ཚུ་བཞུགསཔ་ལས་བརྟེན་ཏེ་གིས་མི་སེར་འདི་ཚུ་ལྟོཝ་བཀྱེས་ཁ་སྐོམ་ཤི་མི་ག་ཡང་མིན་ནུག་པ། ཨིན་མས། ད་ཐ་ན་གཞན་འདི་འབད་མི་དགོ་པས། ང་བཅས་ཀྱི་ཁྱིམ་ཚང་གི་རྒྱལ་ཁབ་གོམ་ཐེངས་གཅིག་ཕར་སྤོཝ་ཅིག་ཏེ་ཁྱིམ་ཚང་རྒྱལ་ཁབ་རྒྱ་གར་རྒྱལ་ཁབ་ནང་ལུ་ཕར་བལྟ་མས། ལྟོཝ་བཀྱེས་ཏེ་མི་ཤི་མི་ག་དེམ་ཅིག་ཡོད། ད་ཨ་ནི་འདི་ཚུ་མུ་གེ་ལས་བརྟེན་ཏེ་གིས་ཤིཝ་ཨིན་མས་ལགས། དེ་བཟུམ་སྦེ་ང་བཅས་ར་ད་རེས་ནངས་པ་ཏེ་ད་ཨ་ཕི་རི་ཀ་གི་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་ཉིནམ་རེ་རེ་བཞིན་དུ་ལུ་ཨ་ལུ་ཏེ་སྟོང་སྟོང་སྦེ་ཏེ་ད་ཟས་བཅུད་མ་ཐོབ་པར་ད་ཨ་ནི་སྦེ་ཤི་ཡི་ཟེར་བའི་ལོ་རྒྱུས་འདི་ཚུ་ཨ་ནི་འདི་ཚུ་ལུ་མུ་གེ་ཟེར་སླབ་ཨིན། བཟའ་ནི་མེད་པར་ལྟོཝ་བཀྱེས་ཤི་མི་འདི་ཚུ་ལུ་ད་ཨ་ནི་མུ་གེ་ཨིན་པས་ལགས། ཏེ་འཁྲུག་ཟེར་བ་ཅིན་ད་རེས་ནངས་པ་འཛམ་བུ་གླིང་རྒྱལ་ཁབ་ལྷག་པར་དུ་ཏེ་ད་ང་བཅས་ར་ག་གིས་མིག་མཐོང་ས་ཨིན་སྨོ་ལགས། ཡུཀ་རེན་དང་ར་ཤི་ཡ་ག་དེ་སྦེ་ལྟ་བུ་ན་བུ་གཅིག་གཅིག་གུ་སྦོམ་རྐྱབ་གཏོར་ཏེ་སྡོད། ཨིས་ར་ཨེལ་དང་པ་ལེ་སི་ཊིན་ཟེར་མི་འདི་ད་རེས་ནངས་པ་མི་ག་དེ་སྦེ་བསད་དེ་གིས་སྡོད། དེ་གིས་མ་དོ་བར་ཁྲམ་པ་ཁྲིམས་པོ་ག་དེ་དམག་འཁྲུག་ཆུང་ཀུ་ཨ་ཕི་རི་ཀ་ལུ་ཕར་ཏེ་སའུཐ་སུ་དཱན་དང་ག་ཅི་ལོ་ཟེར་ཏེ་ལྟ་བུ་ན་བུ་ཏེ་ད་ག་ཅི་ལོ་ཏེ་ལ་འཁྲུག་པ་ལངམ་ལངམ་ས་ར་སྡོད་མི་འདུག་པ་ཏེ། ད་ཨ་ནི་འདི་ཚུ་ལུ་ཏེ་འཁྲུག་ཟེར་སླབ་ཨིན་མས། ཏེ་དམག་ཟེར། ད་ཨ་ནི་འདི་ཚུ་ཏེ་ང་བཅས་ར་འཁྲུག་རྩོད་འདི་ཚུ་ཏེ་བྱུང་མི་ཨིན་ཟེར་མས། ཨ་ནི་བྱུང་དགོ་པའི་རྒྱུ་འདི་ད་ཅི་ཡར་ལས་བཤད་མི་འདི་ཨིན་མས་པ་ལགས། སྡིག་པ་དང་ཏེ་དགེ་བ་འདི་ལས་བརྟེན་ཏེ་བྱུང་མི་ཨིན་ཟེར། ད་དེའི་གནས་ཚུལ་རྒྱས་པ་མཁྱེན་འདོད་ན་ཟེར་མས་པ། ད་ཨ་ནི་འདི་ཚུ་ང་བཅས་ར་ནང་པ་སངས་རྒྱས་པའི་གི་ཆོས་ནང་ལུ་ཏེ་ཧེ་མ་ལས་སྟོན་པ་བཀའ་དྲིན་ཅན་གྱི་ཏེ་སྟོན་པ་རྫོགས་པའི་སངས་རྒྱས་ཤཱཀྱ་ཐུབ་པ་གིས་གསུངས་ཏེ་ཡོདཔ་མས། ཨ་ནི་འབད་ནི་འདི་གིས་ད་དེ་ཚུ་རྒྱུ་ག་ཅི་ལས་བརྟེན་ཏེ་འབྲས་བུ་ག་ཅི་ཟེར་མི་འདི་བྱུངམ་ཨིན་ན། འཇིག་རྟེན་གྱི་ཁམས་ནང་ལུ་བདེ་སྐྱིད་འདི་ག་ཏེ་གིས་བྱུངམ་ཨིན་ན། སྟབས་མ་བདེཝ་ནད་ཡམས་མུ་གེ་འཁྲུག་རྩོད་ལ་སོགས་པ་ག་ཅི་འདི་བྱུངམ་ཨིན་ན་གི་ལོ་རྒྱུས་འདི་ཚུ་རྒྱས་ཤིང་རྒྱས་པ་སྦེ་ཏེ་སྟོན་པ་བཅོམ་ལྡན་འདས་ཀྱིས་དེའི་གནས་ཚུལ་རྒྱས་པ་མཁྱེན་འདོད་ན། མདོ་སྡེ་དྲན་པ་ཉེར་བཞག་ནང་དུ་གཟིགས་ཟེར་མས། ཨིན་མས། ད་ཨ་ནི་འབདཝ་ད་ལུ་དེ་ལེགས་ཤོམ་སྦེ་ཏེ་ང་བཅས་ར་དཔེ་ཆ་ལྟ་མི་ཚུ་གི་དབང་དུ་བཏང་བ་ཅིན་ང་བཅས་ར་དེའི་སྐོར་ལས་གནས་ཚུལ་ལེགས་ཤོམ་སྦེ་ཤེས་དགོ་འདྲཝ་ཅིག་འབད་བ་ཅིན་དེ་ལས་ཏེ་ག་ཏེ་ལུ་བལྟ་དགོཔ་སྨོ་ཟེར་བ་ཅིན་ཏེ་སྟོན་པ་བཅོམ་ལྡན་འདས་ཁོ་ར་གིས་ཧེ་མ་ལས་ཏེ་ལོ་3000་དེ་ཅིག་གི་ཧེ་མ་ལས་གསུངས་ཏེ་འདུག་ཟེར་མས་པ། ཨིན་མས། དེའི་གནས་ཚུལ་རྒྱས་པ་མཁྱེན་འདོད་ན། ལེགས་ཤོམ་སྦེ་ཤེས་དགོ་མནོ་བ་ཅིན། མདོ་སྡེ་དྲན་པ་ཉེར་བཞག་ནང་དུ་གཟིགས་ཟེར་ཡར་གུ་ལས་མར་གསུངས་མི་གི་དེ་ལས་ཏེ་ཨ་ནི་ལོ་རྒྱུས་ད་ལྟོ་ཐུང་ཚུ་སླབ་མི་འདི་ཚུ་ཏེ་སྐྱབས་རྗེ་རིན་པོ་ཆེ་ཁོ་ར་གིས་ཕོ་ཚོད་གུ་བཀལ་ཏེ་གིས་སྦེ་ཏེ་ད་ཚོད་དཔག་སྟེ་སྦེ་ཨ་ནེམ་ཅིག་སྦེ་འོང་ནི་མས་ཟེར་གསུངས་གསུངསམ་མེན་གསུངམ་མས། སྟོན་པ་བཅོམ་ལྡན་འདས་ཀྱི་བཀའ་གཞིར་བཟུང་སྟེ་གིས་སྦེ་ཏེ་དེ་སྦེ་གསུངམ་ཨིན། ཨ་ནི་འབདཝ་ལས་བརྟེན་ཏེ་དེའི་གི་སྐོར་ལས་ནཱ་འདི་མདོར་བསྡུས་ཅིག་ཨིན་ཟེར་མས། རྒྱས་ཤིང་རྒྱས་པ་སྦེ་ཤེས་དགོ་འདྲཝ་ཅིག་འབད་བ་ཅིན། དེ་ལས་ང་བཅས་ར་མདོ་སྡེ་དྲན་པ་ཉེར་བཞག་ནང་ལུ་ཏེ་གཟིགསཔ་འདྲཝ་ཅིག་འབད་བ་ཅིན་ཏེ་རྒྱས་ཤིང་རྒྱས་པ་སྦེ་ཏེ་དེ་ནང་གསུངས་ཏེ་ཡོད། དེ་ནང་ལུ་བལྟ་ཟེར་གསུངམ་ཨིན་པས། མཁས་པ་གནམ་ལོ་ལྕགས་ཁྱི་ཤར་ཡི་དུས། འབྱུང་འགྱུར་མཚོན་གྱི་འཇིགས་པ་ཞི་བའི་ཐབས། ད་ལྟ་འབྲུག་ལོར་དགོས་པའི་ལུང་བསྟན་བཞིན། རང་བྱུང་དད་ལྡན་སྐྱ་སེར་ཚོགས་རྣམས། ད་ཅི་འདི་ནང་ལས་མར་ ཏེ་སྐྱབས་རྗེ་རིན་པོ་ཆེ་གི་ཁ་ཐུག་ལས་བཀའ་དྲིན་དགའ་ཚོར་བཟུམ་ཅིག་གསུངམ་ཨིན་པས་ལགས། ཐུགས་རྗེས་སུ་ཡི་རང་གི། ཁྱད་པར་ང་བཅས་ར་ཏེ་ད་ལྕགས་ཁྱི་བར་ཆད་ཤིང་འབྲུག་ལོ་ལ་ཟློག། དགྲ་གཤེད་ཡིན་པས་བཟློག་པ་ཐེ་ཚོམ་མེད་ཟེར་གཏེར་སྟོན་ཏེ་ད་ནུས་ལྡན་རྡོ་རྗེ་གི་ཏེ་ད་ལུང་བསྟན་ལས་ཏེ་དེ་སྦེ་གསུངས་ཏེ་འདུག་པ་སྨོ་ལགས། ཏེ་ད་ཨ་ནི་ནུས་ལྡན་རྡོ་རྗེ་གི་ལུང་བསྟན་དང་འཁྲིལ་ཏེ་གིས་དང་ཞག་ལས་ར་ཏེ་སྐྱབས་རྗེ་རིན་པོ་ཆེ་གིས་ཏེ་ཨ་ནི་གི་ཆབ་ཤོག་ཅིག་ང་བཅས་ར་མི་མང་ལུ་གནང་། གནངམ་བཞིན་དུ་སྦེ་ང་བཅས་ར་ད་རེས་ནངས་པ་ཆོས་སྡེ་ཡོངས་ཀྱིས་ཏེ་ད་བཛྲ་གུ་རུ་སིདྡྷི་གི་ཏེ་བསྙེན་པ་བསགས་ཏེ་གིས་སྦེ་ཏེ་གདུང་རྒྱུད་ལེ་ཤ་ཐོན་ཏེ་འདུག་ལགས། དེ་བཟུམ་སྦེ་ཏེ་ཁ་ཙ་ཁ་ཉིནམ་ཕར་རུ་ཏེ་སྤ་རོ་ལུ་རབ་འབྱམས་རིན་པོ་ཆེ་གིས་ཏེ་ཟླཝ་གསུམ་ལྷགཔ་ཅིག་རིན་ཆེན་གཏེར་མཛོད་ཀྱི་བཀའ་དབང་གནང་མི་གི་སྐབས་ལུ་ཏེ་ད་ཁོང་ལུང་གནང་མི་གི་གནས་སྐབས་ནང་ལུ་ཏེ་ད་ང་བཅས་ར་ལུང་འདི་ཏེ་རྣམ་ཅོ་གིས་སྒྲ་ཉན་ནི་མས་སྨོ། ད་ཨ་ནི་དེ་ནང་ལུ་ད་མི་སྟོང་ཕྲག་སྟོང་ཕྲག་སྦེ་འཛོམས་ཨིན་པས། ཏེ་སྐྱབས་རྗེ་རིན་པོ་ཆེ་གིས་བཀའ་ཤོག་ཨ་ནི་སྦེ་གནང་ནུག། འཛམ་གླིང་རྒྱལ་ཁབ་སྤྱི་དང་ང་བཅས་ར་འབྲུག་རྒྱལ་ཁབ་ཀྱི་སྐུ་རིམ་བཟུམ་ཅིག་སྦེ་ཏེ་ཁྱེད་ཀྱིས་དེ་ལས་ཏེ་སིདྡྷི་དུང་སྒྲུབ་བསག་དགོ་ཟེརཝ་ད་ལུ་ད་དུང་སྒྲུབ་ཧ་ལམ་ཅིག་ཏེ་ཐང་ཚ་མི་གི་ཕར་ལས་ཐོ་ཅིག་ནང་སྐྱབས་རྗེ་རིན་པོ་ཆེ་ལུ་ཕུལ་ཏེ་གིས་སྦེ་འདུག་པ་ལགས། ད་ཨ་ནི་སྦེ་ཏེ་དེ་བཟུམ་སྦེ་ང་བཅས་ར་ནཱ་འབྲུག་རྒྱལ་ཁབ་ཀྱི་ཆོས་སྡེ་ཏེ་ད་བཤད་གྲྭ་སྒྲུབ་གྲྭ་གྲྭ་ཚང་ག་ཏེ་ལས་འབད་སྐྱབས་རྗེ་རིན་པོ་ཆེ་གིས་ད་ཨ་ནི་གནང་མི་གི་ཏེ་ཉིནམ་ལས་འགོ་བཙུགས་ཏེ་གིས་སྦེ་ད་ཆ་མཉམ་གྱིས་བཛྲ་གུ་རུ་བསག་དོ་ལགས། ཏེ་དེ་དང་ཅོག་ར་འཐདཔ་སྦེ་ང་ར་གི་ཏེ་བཅའ་མར་གཏོགས་མི་གི་སྡེ་ཚན་སྨྱུང་གནས་ཀྱི་སྡེ་ཚན་ཟེར་མི་ཅིག་ཡོད། དེ་ནང་ལུ་མི་500་དེ་ཅིག་ཡོད། ཨ་ནི་ནང་ལུ་དང་ཞག་སྐྱབས་རྗེ་རིན་པོ་ཆེ་གིས་ཏེ་དེ་ལས་ཨ་ནི་བཀའ་ཤོག་འདི་གནང་ད་ཞིནམ་ལས་དེ་ལས་ཨ་ནི་གུ་གཞི་བཞག་སྟེ་ཨ་ནི་ཚོགས་པ་ནང་གི་མི་འདི་ཚུ་གིས་ལྟ་བུ་ན་བུ་ཏེ་ང་བཅས་ར་བཛྲ་གུ་རུ་བསག། ཟླ་རིམ་གྱི་ཏེ་ད་ཟླཝ་བྱུང་རེ་གི་ཏེ་ཚེས་10་ལུ་ཏེ་ཐོ་ཕུལ་ཏེ་གིས་སྦེ་ཨིན་མས། ང་གིས་ཨ་ནེམ་ཅིག་ཐོབ་ཅི། ང་གིས་ཨ་ནེམ་ཅིག་ཕོག་སྟེ་ཟེར་ད་ལྟོ་ང་བཅས་ཀྱིས་དུང་སྒྲུབ་ལ་ལུ་ཅིག་བཛྲ་གུ་རུ་དུང་སྒྲུབ་བསག་པའི་སྒང་ཡོད་ལགས། ད་ཨ་ནི་སྦེ་འབད་འབདཝ་ད་བརྟེན་ཏེ་ཨ་ནི་གིས་ཏེ་ད་ཁྱད་པར་གནམ་ལོ་ལྕགས་ཁྱི་ཤར་བའི་དུས། འབྱུང་འགྱུར་མཚོན་གྱི་འཇིགས་པ་ཞི་ཐབས་ཟེར། ཏེ་ལྕགས་ཁྱི་གི་ལོ་ཟེར་བ་ཅིན་སྤྱི་ལོ་2030་ལུ་ཨིན་མས། ད་ཨ་ནཱ་ལུ་ཏེ་ད་ང་བཅས་ར་དམག་གི་འཇིགས་པ་ད་འཛམ་གླིང་དམག་ཆེན་གསུམ་པ་ཟེར་སླབ་ཨིན་པས། ད་ཨ་ནི་བྱུང་ནི་གི་ཉེན་ཁ་སྦོམ་སྦེ་ར་འདུག་ཟེར། ཏེ་ཧེ་མ་ལས་ཏེ་ལོ་སྟོང་ཕྲག་གི་ཧེ་མ་ལས་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་ཨོ་རྒྱན་དུས་གསུམ་མཁྱེན་པ་གིས་ཏེ་གཟིགས་ཏེ་གིས་སྦེ་ལུང་བསྟན་གནང་སྟེ་གིས་སྦེ་གཏེར་ལུ་སྦ་བཞག། གཏེར་ལུ་སྦ་བཞག་མི་འདི་དེ་ལས་ཨ་ནཱ་ལས་ཏེ་དུས་བབ་རྩོད་བྲལ་དུས་བབ་ཀྱི་གཏེར་སྟོན་འདི་ཚུ་གིས་ཚུར་བཏོན་ཏེ་གིས་སྦེ་ཏེ་ཨ་ནི་སྦེ་ལུང་བསྟན་ཏེ་གཏེར་ལས་བྱུང་ཟེར་མི་འདི་ཨ་ནི་སྨོ། གཏེར་སྟོན་ཁོང་ར་གིས་བཟོ་བཟོཝ་མེན་མས། ཨོ་རྒྱན་གུ་རུ་རིན་པོ་ཆེ་གིས་ལུང་བསྟན་གནང་གཏེར་ལུ་སྦ་བཞག་མི་འདི་ཏེ་ད་ཁོང་ར་རང་ལ་སོ་སོ་གི་གཏེར་སྐལ་ཟེར་འདུག་པ་སྨོ། གཏེར་སྟོན་འདི་ཚུ་གི། ད་ཨ་ནི་ཁོང་གི་གཏེར་ལས་བཞེས་ཏེ་གིས་སྦེ་ཏེ་དུས་དང་འཁྲིལ་ཏེ་གིས་སྦེ་ཏེ་དེ་ཕར་བཟློག་ཐབས་རིམ་གྲོ་འདི་ཚུ་ཨ་ནི་སྦེ་སྒྲུབ་དགོ་པས། ད་ཨ་ནི་འབདཝ་ད་ལུ་ཏེ་དུས་ཅི་གནམ་ལོ་ཤིང་འབྲུག་ཨིན་མས། ད་ཨ་ནི་ཤིང་འབྲུག་གི་ལོ་འདི་ནང་ལུ་ང་བཅས་ཀྱིས་སྐུ་རིམ་འདི་སྒྲུབ་པ་ཅིན་དེ་ལས་ལྕགས་ཁྱི་གི་བར་ཆད་འདི་བཟློག་ཚུགས་ཟེར། གཞན་ནི་མ་པ་ཏེ་ད་ལྕགས་ཁྱི་ཟེརཝ་ད་ལུ་ཏེ་ལོ་དྲུག་དེ་ཅིག་གི་རྒྱབ་ལས་བརྒལ་ཏེ་མིན་འདུག་ཨིན་མས། ཏེ་ཤིང་འབྲུག་དུས་ཅི་ཨིན་མས། སྤྱི་ལོ་2004་ལུ་ཨིན་མས། ཏེ་2004་ལས་2030་གི་བར་ན་གུ་ལོ་དྲུག་དེ་ཅིག་འདུག། ཏེ་ཨིན་རུང་ད་ཨ་ནི་ཏེ་ད་ནད་མ་འོང་མི་གོང་ལས་ཏེ་རིམ་གྲོ། ཆུ་མ་འོང་མི་གོང་ལས་ཏེ་གོང་ཡུལ་ཟེར་སླབ་དོ་བཟུམ་སྦེ་ཨིན་པས། ད་ཨ་ནི་འབད་ཚུགས་པ་ཅིན་ལྷག་པར་དུ་ང་བཅས་ར་རྒྱུ་འབྲས་རྟེན་འབྲེལ་གྱི་དབང་ལས་བརྟེན་ཏེ་གིས་སྦེ་རྩིས་ཀྱི་ཏེ་ང་བཅས་ར་འབྱུང་རྩིས་ཀྱི་ལུགས་ལས་འབདཝ་ད་ལུ་དགྲ་གཤེད་ཟེར་ཨ་ནི་ཏེ་ཁོང་ར་གི་དགྲ་གཤེད་འདི་ཕོག་པའི་གི་སྐབས་ལུ་ཨིན་མས། ཏེ་ད་བདུན་ཟུར་ཟེར་སླབ་ཨིན་པས། ཏེ་ཨ་ནི་གི་ནུས་པ་འདི་མི་འདྲ་ཟེར། དགྲ་གཤེད་ཨིན་པས། ཐོབ་པ་འདི་བཟློག་པ་ཐེ་ཚོམ་མེད། ད་ཨ་ནི་འདི་གཏེར་སྟོན་ནུས་ལྡན་རྡོ་རྗེ་གི་ལུང་། གཏེར་སྟོན་ཁྲག་འཐུང་བདུད་འཇོམས་གླིང་པ་གི་ལུང་ལུང་ལེ་ཤ་འདུག་ལགས། ཏེ་འདི་དང་ཞག་ང་གིས་དང་ཞག་ཡང་ཚར་གཅིག་ཞུ་ཡི། ད་ཨ་ནི་ཏེ་ང་བཅས་ར་ཏེ་ཁྱད་པར་གནམ་ལོ་ལྕགས་ཁྱི་ཟེར་མི་འདི་ཤར་ཏེ་འོང་མི་ག་ལས་ཏེ་སྤྱི་ལོ་2030་ལུ་ཨིན་པས། ད་ཨ་ནཱ་ལུ་ཏེ་ད་འཛམ་གླིང་དམག་ཆེན་གསུམ་པ་ཐོན་ནི་གི་ཉེན་ཁ་འདུག་ཟེར། ད་དེ་ཉེན་ཁ་ཡོད་མི་འདི་འགོ་འདི་ད་ལྟོ་ལས་ར་བཙུགས་ད་ཡི་ལགས། ཡུ་ཀེ་རེན་དང་ར་ཤི་ཡ། ཨིས་ར་ཨེལ་དང་པ་ལེ་སི་ཊི་ནི་ཡན་ཟེར་མི་འདི་འབད་ག་ལས་ད་ག་དེ་སྦེ་འགྱོཝ་སྨོ་ཟེར་བ་ཅིན་ད་ཨ་ནི་གི་རྒྱབ་ཁ་ལས་འབད་ག་ལས་ཏེ་ཕར་ཕར་གཅིག་གི་རྒྱབ་ལས་གཅིག་ཐོན། གཅིག་གི་རྒྱབ་ལས་གཅིག་ཐོན། ད་ཨ་ནི་འཛམ་གླིང་སྟོབས་ཆེན་གྱི་རྒྱལ་ཁབ་འདི་ཚུ་ད་ཨ་ནི་སྦེ་ཏེ་འོངམ་ལས་ཏེ་འཛམ་གླིང་དམག་ཆེན་གསུམ་པ་འོང་ནི་མས་ལགས། ད་ཨ་ནི་དམག་ཆེན་གསུམ་པ་འདི་ཚུ་འོང་པ་ཅིན་ཏེ་འཛམ་གླིང་སྟོབས་ཆེན་གྱི་རྒྱལ་ཁབ་འདི་ཚུ་དམག་ཤུགས་སྦེ་ལང་པ་ཅིན་ང་བཅས་ཆང་ཁ་ཆུང་ཀུ་འདི་ཚུ་འདི་དེ་གི་ཞོ་ཐབ་ནང་ར་ཚུད་པའི་སྒང་ལས་ཏེ་ཨིན་མས། དེ་ལས་ཏེ་ལུངམ་ཆུ་གིས་བཤལ་བ་ད་རུང་སྐམ་མི་ལུས་ཟེར་སླབ་དོ་བཟུམ་སྦེ་འགྱོ་ནི་གི་ཉེན་ཁ་འདུག་པ། ད་ཨ་ནི་སྦེ་འབད་ནི་འདི་གིས་ད་རིམ་གྲོ་འདི་མ་འོང་མི་གོང་ལས་འབད་དགོ་མི་འདི་ཨ་ནི་མས། ཏེ་དུས་ཅི་གནམ་ལོ་ཤིང་འབྲུག་གི་ལོ་འདི་ནང་ལུ་ད་ཨ་ནི་འབད་ཚུགསཔ་འདྲཝ་ཅིག་འབད་བ་ཅིན་ད་ཨ་ནི་འབད་ནི་གི་རིམ་གྲོ་འདི་ཚུ་གཙོ་བོ་ལེ་ཤ་འདུག་ལགས། ཨོ་རྒྱན་གུ་རུ་རིན་པོ་ཆེ་སྣང་སྲིད་ཟིལ་གནོན་གྱི་སྐུ་བཞེངས་ནི། བདུད་འདུལ་མཆོད་རྟེན་བཞེངས་ནི། དེ་ལས་འབྱུང་བ་ཨོ་རྒྱན་གུ་རུ་འབྱུང་བ་བཞི་བཟློག་གི་སྐུ་ཟེར་ད་བསམ་པ་ལྷུན་གྲུབ་ཀྱི་ལྷ་ཚོགས་ནང་ལུ་ཡོད་ལགས། ཏེ་ག་ཅི་ལོ། ཨོ་རྒྱན་འབྱུང་བཞི་ལྷ་མོ་བཅས་པ་ཡི། འབྱུང་བ་རང་ས་ས་ཆུ་མེ་རླུང་འབྱུང་བའི་བར་ཆད་ཀྱིས། ག་ཅི་ལོ། ད་ཨ་ནི་ཅིག་ཡོདཔ་སྨོ། ཏེ་ ཏེ་དབུགས་ཀྱི་འབྱུང་བཞི་ལྷག་མ་བཅས་པ་ཡི། འབྱུང་བ་རང་སར་ཞི་བ་ཐེ་ཚོམ་མེད་ཟེར། ད་ཨ་ནི་གི་སྐུ་བཞེངས་རུང་བཏུབ་པས། ཏེ་གཙོ་བོ་འདི་ཏེ་ཨོ་རྒྱན་སྣང་སྲིད་ཟིལ་གནོན་འདི་བཞེངས་པ་ཅིན་བཏུབ་ཟེར་མས་པ། ཨོ་རྒྱན་གུ་རུ་གི་སྐུ། ཏེ་བདུད་འདུལ་མཆོད་རྟེན། བདུད་འདུལ་མཆོད་རྟེན་ཟེར་མི་འདི་ང་བཅས་ར་ཏེ་མཆོད་རྟེན་བརྒྱད་ཡོད་པའི་གི་ནང་ལས་ཏེ་ད་ཨ་ནི་ད་བདུད་ཀྱི་བར་ཆད་འདི་ཚུ་བཟློག་པའི་གི་ཏེ་ད་ཆེད་དུ་འབད་བ་ཅིན་བདུད་འདུལ་མཆོད་རྟེན་འདི་ཚུ་བཞེངས་དགོ་ཟེར། དེ་ལས་སྲིད་དུ་འཁོར་ལོ་གི་མཆོད་རྟེན། དེ་བཟུམ་སྦེ་ཏེ་ང་བཅས་ར་འབད་དགོཔ་ལེ་ཤ་འདུག་ལགས། རི་མཐོན་པོ་བདའ་སྟེ་གི་སྦེ་བཛྲ་གུ་རུ་གི་དར། ཕྱོགས་ཀྱི་དར་ཟེར་བ་ཅིན་ཏེ་ཤར་ཁ་ཐུག་དཀརཔོ། ལྷོ་ཁ་ཐུག་སེརཔོ། ནུབ་ཁ་ཐུག་ཧོནམ། བྱང་ཁ་ཐུག་ལྗང་ཁུ། ད་ཨ་ནི་སྦེ་ཕྱར་ནི། བཛྲ་གུ་རུ་གི་དར་ལྕོག་ཕྱར་ནི། དེ་ལས་ང་བཅས་ར་འབྱུང་བ་བཞི་གི་ལྷ་མོ་གི་ད་ང་བཅས་ར་ཏེ་ག་ཏེ་ན་ཡང་ས་བཅུད་བུམ་གཏེར་འདི་ཚུ་མས། ད་ཨ་ནི་འདི་ཚུ་སྒྲུབ་སྟེ་གི་སྦེ་ཏེ་ད་ས་ཡི་རི་ལུང་འདི་ཚུ་ནང་ཕར་ས་བཅུད་བུམ་གཏེར་བཙུགས་ནི། ད་ཨ་ནི་སྦེ་འདུག་ལགས། ད་ཨ་ནི་ལེ་ཤ་ཡོད་པའི་གི་ནང་ལས་ཁག་ཆེ་ཤོས་འདི་ཏེ་མི་མང་ཆ་མཉམ་གྱིས་ཏེ་བཛྲ་གུ་རུ་འུར་འདོན་ཟེར་སིདྡྷི་འུར་འདོན་ཏེ་ད་བསག་ནི་དང་ཏེ་བསམ་པ་ལྷུན་གྲུབ་རྒྱས་བསྡུས་གཉིས་འདུག། ཏེ་བསག་ཚུགས་པ་ཅིན་ཏེ་བསམ་པ་ལྷུན་གྲུབ་རྒྱས་བསྡུས་འདི་ང་བཅས་ར་ལྟ་བུ་ན་བུ་ཏེ་ཆོས་སྡེ་གྲྭ་ས་འདི་ཚུ་ནང་འབད་བ་ཅིན་ལྟ་བུ་ན་བུ་བཏང་དགོ་ལགས། བསམ་པ་ལྷུན་གྲུབ། ཏེ་ཨ་ནི་སྦེ་ང་བཅས་ར་ཏེ་ཚོགས་པ་འདི་ཚུ་གིས་འབད་ཟེར་འབད་ཟེར་ཅི་རུང་ད་ཨ་ནི་བསམ་པ་ལྷུན་གྲུབ་ག་དེ་དྲག་དྲག་བསག་ནི། དེའི་གུ་ལུ་ཏེ་བསྙེན་པ་བཛྲ་གུ་རུ་སིདྡྷི་འདི་ག་དེ་དྲག་དྲག་སྦྱང་དགོ་པས། ད་ཨ་ནི་སྦེ་འདུག། ད་ཨ་ནི་གི་རིམ་གྲོ་འདི་ཚུ་ཏེ་སྐྱབས་རྗེ་རིན་པོ་ཆེ་གིས་ད་མདང་ཞག་ལས་ར་ཏེ་ད་གནང་ད་ཡི་ལགས། རང་ཟླ་ལྔ་པའི་གི་ཨ་ནེམ་ཅིག་ནང་ལས་གནང་ད་པའི་ཚུལ་ཅིག་ཡོད། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་གི་འགྲེལ་བཤད་རྐྱབ་དགོ་པས། ཏེ་ཨ་ནི་སྐྱབས་རྗེ་རིན་པོ་ཆེ་གི་དྲུང་ཆེན་གྱིས་ཏེ་ང་ལུ་བཀའ་གནང་སྟེ་གིས་མར་རྒྱང་བསྒྲགས་འཕྲུལ་ཁང་ནང་ལས་ང་གསུངས་ཡི་ལགས། མར་སངས་རྒྱས་བསྟན་འཛིན་གྱིས་ཏེ་ལས་རིམ་ཅིག་བཟོ་སྦེ་སྦེ། ད་ཨ་ནི་སྦེ་ཡོད་ཟེར་ཞུ་དོ། ད་ཨ་ནི་སྦེ་འབདཝ་ད་ལུ་ཏེ་ཁྱད་པར་གནམ་ལོ་ལྕགས་ཁྱི་ཤར་བའི་དུས། འབྱུང་འགྱུར་མཚོན་གྱི་འཇིགས་པ་ཞི་བའི་ཐབས་ཟེར། ཏེ་ད་ཨ་ནི་ང་བཅས་ར་མ་འོངས་པ་ནང་ལུ་ཏེ་ད་གནམ་ལོ་ལྕགས་ཁྱི་ཟེར་མི་འདི་ཏེ་ཤར་ཏེ་འོང་མི་སྒང་ལས་ཏེ་མ་འོངས་པ་ནང་འོང་ནི་མཚོན་གྱི་འཇིགས་པ་ཟེར་བ་ཅིན་དམག་གི་འཇིགས་པ་འདི་ཚུ་ཨིན་མས་པ། ད་རེས་ནངས་པ་མཚོན་ཆ་གི་འཇིགས་པ་གིས་ཏེ་ད་རེས་ནངས་པ་གི་མཚོན་ཆ་འདི་ཚུ་དང་ཕུ་བཟུམ་སྦེ་ཏེ་མི་ག་ཏེ་མི་དགོ་པས་སྨོ་ཤིག་ལགས། ཏེ་ལག་པ་ལུ་རི་མོཊ་ཀོན་ཊོལ་ཅིག་ཡོད་པ་ཅིན་བཏུབ་པས། ད་ཨ་ནི་སྦེ་འབད་བའི་སྒང་ལས་བམ་འདི་ཚུ་ག་ཏེ་གུ་ཏེ་ལས་ཕར་རྐྱབ། ད་ཨ་ནི་སྦེ་ད་ཨ་ནི་འདི་ཚུ་མཚོན་རྡུལ་ཕྲན་གྱི་མཚོན་ཆ་ཟེར་སླབ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ཨ་ནི་མཚོན་གྱི་འཇིགས་པ་ཞི་བའི་ཐབས་ལུ་ཏེ་ད་ལྟ་འབྲུག་ལོར་བརྒྱུད་པའི་ལུང་བསྟན་བཞིན་ཟེར་འབྲུག་ལོ་ལུ་འབད་དགོ་ཟེར་ཨོ་རྒྱན་གུ་རུ་རིན་པོ་ཆེ་གིས་ར་ཏེ་ལུང་བསྟན་འདི་ཚུ་ཧེ་མ་ལས་གནང་བཞག་ནུག། ཏེ་ད་ལྕགས་ཁྱི་བར་ཆད་ཤིང་འབྲུག་ལོ་ལ་བཟློག། དགྲ་གཤེད་ཡིན་པས་བཟློག་པ་ཐེ་ཚོམ་མེད། ད་དེ་གི་ལུང་བསྟན་གྱངས་ཁ་ལེ་ཤ་ཡོད་ལགས། ད་དེ་ཚུ་སླབ་སྡོད་པ་ཅིན་ལེ་ཤ་ཡར་འགྱོ། ད་ཨ་ནི་ཏེ་སྔོན་གྱི་ཏེ་རྩོད་ཟློག་དུས་བབ་ཀྱི་གཏེར་སྟོན་འདི་ཚུ་གིས་ཨོ་རྒྱན་གུ་རུ་རིན་པོ་ཆེ་གི་བཀའ་ལུང་འདི་ཚུ་གཏེར་ལས་བཏོན། གཏེར་ལས་བཏོན་པ་བཞིན་དུ་ཏེ་ད་དུས་དང་འཁྲིལ་ཏེ་གིས་སྦེ་མར་པདྨའི་ནང་ལུ་ཨ་ནི་སྦེ་གསུངས་ཏེ་ཡོདཔ་ད་ལུ་ཏེ་ད་ཨ་ནི་ཨོ་རྒྱན་གུ་རུ་རིན་པོ་ཆེ་དུས་གསུམ་མཁྱེན་པ་གི་ལུང་བསྟན་ལྟར་དུ་སྦེ་རང་བྱུང་དད་ལྡན་སྐྱ་སེར་ཚོགས་རྣམས་ཀྱིས་ཟེར་ཏེ་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ཡོད་པའི་གི་ཏེ་སྐྱ་སེར་ཟེར་བ་ཅིན་བླམ་ཆོསཔ་མི་ནགཔ་ག་ར་ཨིན་རུང་འདྲ། ད་དེ་ཚུ་ཚོགས་པ་འདི་ཚུ་གིས་རྣམ་དཀར་དགེ་བ་སྤྱི་དང་ཁྱད་པར་དུ་ཟེར། ཏེ་ད་ང་བཅས་ར་རྣམ་དཀར་དགེ་བ་དཀར་པོ་དགེ་བའི་གི་རིགས་ག་ཅི་ར་འབད་རུང་ཕྱག་མཆོད་སྦྱིན་གཏོང་ལ་སོགས་པ་ག་ཅི་འབད་རུང་ད་གཙོ་བོ་འདི་དགེ་བ་ཟེར་བ་ཅིན་ཏེ་ལྷ་ཆོས་དགེ་བ་བཅུ་འདི་ཏེ་གཙོ་བོ་བཏོན་ཏེ་གིས་སྦེ་འབད་ནི་མས་སྨོ་ཤིག་ལགས། ད་ཨ་ནི་འབདཝ་ད་ཚོགས་བསགས་སྒྲིབ་སྦྱང་གི་ཆ་ལྷ་ཆོས་རྣམ་དཀར་དགེ་བ་ག་ཅི་ར་འབད་དེ་འབད་ས་ཅི་རུང་སྤྱི་དང་ཁྱད་པར་དུ་ཏེ་ང་བཅས་ར་སྙིགས་མ་ལྔ་བདོ་གི་དུས་ཀྱི་ལྷ་སྐལ་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་ཨིན་མས་སྨོ། ཨོ་རྒྱན་གུ་རུ་རིན་པོ་ཆེ་ཁོ་ར་གིས་ར་གསུངས་ཏེ་འདུག། ཏེ་ད་དུས་གསུམ་སངས་རྒྱས་ཐམས་ཅད་འདུས་པའི་གི་བདག་ཉིད་ང་ཨིན། ཏེ་ད་ང་ལུ་གསོལ་བ་བཏབ་པ་ཅིན་དུས་གསུམ་སངས་རྒྱས་ཐམས་ཅད་ལུ་གསོལ་བ་བཏབ་དང་ཁྱད་པར་མེད། སྔོན་གྱི་སྨོན་ལམ་གྱི་དབང་ལས་བརྟེན་ཏེ་གིས་སངས་རྒྱས་གཞན་ལས་བདག་ནི་ཐུགས་རྗེ་མྱུར་ཟེར་ཨིན་མས། ཏེ་པད་འབྱུང་ང་ལ་གསོལ་བ་འདེབས་ནུས་པ་ཅིན་ཏེ་དུས་གསུམ་སངས་རྒྱས་ཐམས་ཅད་ལུ་ཏེ་གསོལ་བ་བཏབ་དང་ཅོག་ར་འཐད་ཟེར་ད་དེ་ཚུ་ཡང་ནས་ཡང་དུ་གསུངས་ཏེ་འདུག། ད་ཨ་ནི་སྦེ་འབདཝ་ད་ལུ་སྐྱབས་གནས་ཀུན་འདུས་པའི་གི་ཞལ་གཅིག་ཏུ་གྱུར་པ་འདི་ཏེ་མ་ཧཱ་གུ་རུ་ཨོ་རྒྱན་གུ་རུ་རིན་པོ་ཆེ། ད་ཨ་ནི་གི་ད་ཁོ་གི་ཏེ་ད་ཐུགས་ཀྱི་ཡང་སྙིང་ཟེར་རུང་འདྲ། ད་ཨ་ནི་སིདྡྷི་དུང་ཕྱུར་50་དེ་ཅིག་ཏེ་བསགས་ཚར་བའི་གི་ད་ཡར་ལུ་ཏེ་ད་སྤྱི་དཔོན་དུང་ཕྱུར་50་གིས་མི་དོ་འོང་། ཏེ་ཡར་ལུ་ཏེ་ད་ང་བཅས་ར་སྙན་འབུལ་ཨ་ནེམ་ཅིག་ལྷོད་ལྷོདཔ་ཨིན་པས་ལགས། ད་ཚོགས་པ་འདི་ཚུ་གིས་ཨ་ནཱ་ལས་ཨ་ནེམ་ཅིག་བསགས་ཅི། ཨ་ནཱ་ལས་ཨ་ནེམ་ཅིག་བསགས་ཅི་ཟེར་ཕུལ་དོ་འོང་མས་ཏེ་སྨོ་ཤིག་ལགས། ཏེ་ང་བཅས་ཀྱིས་འདི་མི་ཤེས་པས། ཏེ་ནཱ་གསུང་གི་འགྲོས་ལྟཝ་ད་ཨ་ནི་སྦེ་འདུག་ལགས། ད་དུང་ཕྱུར་50་དེ་ཅིག་ཏེ་ད་བསགས་ཅི་ཟེར་ཏེ་དེ་སྦེ་སྙན་ཞུ་འདི་ཚུ་ལྷོདཔ་ད་ལུ་དེ་ཚུ་ལས་ཏེ་དད་ཅན་ཀུན་ལ་སྙིང་ནས་རྗེས་ཡི་རང་ཟེར་གནམ་མེད་ས་མེད་ཐུགས་ཀྱི་ངལ་རངས་ཡོད་ཟེར་གསུངམ་ཨིན་པས་ལགས། ཁོ་ར་གིས་ཨོ་རྒྱན་གུ་རུ་རིན་པོ་ཆེའི་ལུང་བསྟན་ལྟར་དུ་སྦེ་ཕྱག་ཤོག་གནང་གནངམ་ལྟར་དུ་སྦེ་ང་བཅས་ར་མི་འདི་ཚུ་གིས་ངོས་ལེན་ཞུ་སྟེ་གིས་སྦེ་ཏེ་ཨ་ནི་སྦེ་ཏེ་ཆ་མཉམ་གྱིས་ཏེ་ད་ང་བཅས་ར་ད་རེས་ནངས་པ་ཚོགས་པ་ལེ་ཤ་འདུག་པ་སྨོ། ཏེ་ད་ཚོགས་པ་ལ་ལུ་ཅིག་མི་ངོ་ར་མ་ཤེས་པའི་གི་ཚོགས་པ་ཡོད། ང་བཅས་ར་ད་ཝི་ཅེཊ་གི་སྡེ་ཚན་ལོ། ཊེ་ལི་གརམ་གྱི་སྡེ་ཚན་ལོ། ཏེ་ག་ཅི་ལོ་ཊིཀ་ཊོག་གི་སྡེ་ཚན་ལོ། ཕེསི་བུཀ་ནང་གི་གུ་རུབ་ལོ། ད་ཝི་ཅེཊ་གི་གུ་རུབ་ལོ། ཨིན་སི་ཊ་གརམ་གྱི་ལོ་ཟེར་བ་ལས་ད་ལ་ལུ་ཅིག་མི་ངོ་མ་ངོ་ག་ཡང་ངོ་མི་ཤེས། ཨིན་རུང་ཚོགས་པ་སྦེ་ལེ་ཤ་ཡོད། ད་ཨ་ནི་འདི་ཚུ་ནང་ལས་རོགས་ཏེ་བསགས་མི་ལེ་ཤ་འདུག་པ་ཏེ། ཨ་ནི་སྦེ་འབདཝ་ད་ལུ་ད་ཨ་ནི་ཡང་སྙིང་ ཏེ་ད་བཟླས་བརྗོད་བགྱིས་པ་ལུ་སྙིང་ནས་རྗེས་སུ་ཡི་རང་ཡོད་ཟེར་མས། ད་ཨ་ནི་གི་ཏེ་ད་དགེ་བ་དེ་སྐྱབས་རྗེ་རིན་པོ་ཆེ་ཁོ་ར་གིས་དེའི་དགེ་བ་སེམས་ཅན་དོན་དུ་བསྔོ་ཟེར། སེམས་ཅན་ཐམས་ཅད་དེ་གི་ཆེད་དུ་ལུ་བསྔོ་ནི་ཨིན་ཟེར་ཨིན་མས། རང་རྐྱངམ་ཅིག་ནམ་ཞུ་ཚང་མ་ཆོག་ཟེར་མེན་པར་ཞིནམ་ད་ཏེ་སེམས་ཅན་ཐམས་ཅད་བདེ་བ་དང་ལྡན་སྡུག་བསྔལ་ལས་གྲོལ། ནད་མུག་མཚོན་གྱི་བསྐལ་པ་ལུ་བསྐལ་པ་འདི་ཚུ་ཞི་ནི་གི་ཆེད་དུ་ལུ་ཏེ་སྐྱབས་རྗེ་རིན་པོ་ཆེ་གིས་ཏེ་དགེ་བ་སེམས་ཅན་གྱི་དོན་དུ་བསྔོ། དེ་ལས་བརྟེན་ཏེ་གིས་མ་འོངས་དུས་ངན་འཇིགས་པ་ཞི་བར་ཤོག་ཟེར། མ་འོངས་ཏེ་དུས་ངན་པའི་འཇིགས་པ། ཏེ་ད་ཉེན་ཁ་ཚ་ཤོས་འདི་ཏེ་ལྕགས་ཁྱི་ལོ་ཡི་གི་ཏེ་དམག་གི་འཇིགས་པ་འདི་མས་ལོ་སྨོ། ད་ཨ་ནི་གིས་གཙོས་པའི་གི་ནད་ཡམས་མུ་གེ་མཚོན་གྱི་བསྐལ་པ་ལ་སོགས་པ་ག་ཅི་ར་ཡོད་དེ་འབད་ས་ཅི་རུང་མ་པ་ང་བཅས་ར་ཏེ་ད་སྐྱེ་བོ་འདི་ཚུ་ཏེ་བསོད་ནམས་མར་ཉམས་ཏེ་འགྱོ་བའི་སྒང་ལས་ཏེ་ད་ཚེ་འདི་མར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 ་བྲི་སྟེ་འགྱོ་བའི་སྒང་ལས་ཏེ་ཚེ་ལོ་10་པའི་གི་གནས་སྐབས་ནང་ལུ་ལྷོད་དགོ་ཟེར། ཚེ་ལོ་10་པའི་གི་གནས་སྐབས་ནང་ལུ་ལྷོདཔ་ད་ལུ་ད་ཨ་ནཱ་ལུ་ཏེ་མཚོན་གྱི་བསྐལ་པ། དེ་ལས་མུ་གེ་གི་བསྐལ་པ། དེ་ལས་ནད་ཀྱི་བསྐལ་པ་འདི་ཚུ་ཐོན་ཏེ་གི་སྦེ་ཏེ་མི་རབས་རྒྱུན་ཆད་ནི་གི་ལོ་རྒྱུས་འདི་ཚུ་ཨ་ནི་སྦེ་ཏེ་རྒྱལ་བའི་གསུང་རབ་འདི་ཚུ་ནང་གསུངས་ཏེ་ཡོད་ལགས། ད་ཨ་ནི་ཚེ་ལོ་10་པའི་གི་གནས་སྐབས་ནང་ལྷོད་པའི་སྒང་ལས་དེ་ལས་ཨ་ནཱ་ལུ་དེ་ལས་ཏེ་ནཱ་ལས་མར་རིམ་པ་བཞིན་དུ་ང་བཅས་ར་སྐྱེ་དགུ་འདི་ཚུ་ཚེ་ལོ་30་ནང་མར་འགྱོ་བའི་སྒང་ལས་ཏེ་མཚོན་གྱི་བསྐལ་པ། ཏེ་ཚེ་ལོ་20་ནང་མར་ལྷོད་པའི་སྒང་ལས་ཏེ་ང་བལྟ་བ་ཅིན་དང་པ་ར་ཨིན་མས། ཏེ་དེ་ལས་ཚེ་ལོ་30་ནང་མར་ལྷོད་པའི་སྒང་ལས་ག་ཅི་ལོ་ནད་ཀྱི་བསྐལ་པ། ཚེ་ལོ་20་ནང་ལྷོད་པའི་སྒང་ལས་མུ་གེའི་བསྐལ་པ། ཏེ་ཚེ་ལོ་10་པའི་ནང་ལྷོད་པའི་སྒང་ལས་མཚོན་གྱི་བསྐལ་པ་ཟེར་ཐོན་འོང་ཟེར། ད་དེ་གོ་རིམ་འདི་དེ་སྦེ་ཨིན་མི་མཚུངས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་གི་ཚེ་ནང་ལུ་ང་བཅས་ར་སྐྱེ་དགུ་འདི་ཚུ་ཚེ་ལོ་10་པའི་ནང་ལྷོད་པའི་སྒང་ལས་དེ་ལས་མི་གི་གཟུགས་འདི་ཚུ་གཟུགས་ཨཔ་ཐེ་པང་གང་། ཏེ་མི་གིས་སླབ་མས། རྟ་མགོ་གི་ནང་ཁོག་ནང་ལུ་མདའ་རྐྱབ་པས་ཟེར། དེ་ནི་མི་བདེན་མས་པ། རྟ་མགོ་གི་ཤུབས་ཁོག་གི་ནང་ཁོག་ནང་ཡང་མདའ་རྐྱབ་པས་ཟེར་སླབ་མི་འདུག་པ་སྨོ། ཏེ་ཨ་ནི་མི་གི་གཟུགས་འབད་ས་ཅིག་རུང་གཟུགས་མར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 ་ཆུང་སྟེ་གི་སྦེ་ཏེ་ཚེ་ལོ་10་པའི་ནང་ལྷོད་པའི་སྒང་ལས་གཟུགས་མཐེབ་སོར་གང་གིས་མེད་ཟེར་མས་པ། ཨ་ནི་སྦེ་གཟུགས་མཐེབ་སོར་གང་སྦེ་སྡོད་སྡོད་པ་ར་ཏེ་ལོ་ཡང་ལོ་100་བརྒལ་སྡོད་ནི་མིན་ནུག། ཏེ་ད་དཔེར་ན་ད་ད་རེས་ནངས་པ་གི་བཟུམ་ཅིག་འབད་བ་ཅིན་རོ་ཁྱི་དང་ཨ་ནི་བཟུམ་གྱི་ཚེ་ཚད་ཅིག་མས་པ་ཏེ་ཨིན་མས། ནོར་སེམས་ཅན་གྱི་ཚེ་ཚད་ཅིག། ད་ཨ་ནེམ་ཅིག་གི་ནང་ལྷོདཔ་ད་ལུ་ཏེ་རྒྱལ་བ་བྱམས་པའི་གི་སྤྲུལ་པ་ཏེ་སྐུ་གཟུགས་ཁྲུ་གང་འབད་མི་ཅིག་བྱོན་འོང་ཟེར། ད་ཨ་ནི་སྐུ་གཟུགས་ཁྲུ་གང་འབད་མི་ཅིག་བྱོནམ་ད་ལུ་ཏེ་མི་འདི་ཚུ་གིས་ཏེ་ཁོ་ལུ་ཝའི་ཏེ་ཝའི་ཏེ་ང་བཅས་ག་ཡང་གཟུགས་ཨ་ནི་སྦེ་ཆུང་ཀུ་ཁྱོད་ཏེ་གནམ་མེད་ས་མེད་གཟུགས་རིངམོ་མས་ཟེར། གཟུགས་ཁྲུ་གང་། ཏེ་དེ་ག་དེ་སྦེ་སྨོ་ཟེརཝ་ད་ལུ་ད་ཨ་ནཱ་ལས་རྒྱལ་བ་བྱམས་པ་གིས་ཏེ་མི་དགེ་བ་སྤངས། ཏེ་དགེ་བ་བཅུ་ཏེ་ཉམས་སུ་ལེན་པའི་གི་འབྲས་བུ་ལས་བརྟེན་ཏེ་གིས་ཨིན་ཟེར་ཏེ་གོ་བ་བརྡ་སྤྲོད་འབདཝ་ད་ལུ་ད་ཨ་ནཱ་ལས་མི་འདི་ཚུ་གིས་ཏེ་ང་བཅས་ར་སྲོག་གཅོད་པ་མ་བྱིན་པ་ལེན་པ་ལ་སོགས་པ་མི་དགེ་བ་འདི་ཚུ་སྤངས། དེ་ལས་ལྷ་ཆོས་དགེ་བ་དཀར་པོ་ཆོས་བཅུ་འདི་ཚུ་སྒྲུབ་ད་ལུ་དེ་ལས་ཏེ་ཚེ་ཡར་དྲག་སྟེ་འཕེལ་ཏེ་འོང་མི་ཟེར། ད་མར་ལས་ཏེ་ཚེ་ལོ་10་པ་ལས་20། 20་ལས་30། 30་ལས་40། དེ་ལས་100། དེ་ལས་1000། དེ་ལས་1000། ཏེ་ཚེ་ལོ་80000་ཡར་ཚུན་ཚོད་ཡར་འཕེལ་འོང་ཟེར་མས་པ། ཨ་ནི་ཚེ་ལོ་80000་གུ་ལྷོདཔ་ད་ལུ་ཏེ་རྒྱལ་བ་བྱམས་པ་དངོས་སུ་སྦེ་ཏེ་ད་རེས་ཤཱཀྱ་ཐུབ་པ་འཇིག་རྟེན་གྱི་ཁམས་ལུ་བྱོན་དོ་བཟུམ་སྦེ་ཏེ་རྒྱལ་བ་བྱམས་པ་དགའ་ལྡན་གྱི་གནས་ད་ལྟོ་ཡང་དགའ་ལྡན་ལུ་བཞུགས་པ་ཏེ་ཏེ་དགའ་ལྡན་ལས་སྦེ་བྱོན་ཞིནམ་ལས་དེ་ལས་ང་བཅས་འཇིག་རྟེན་འཛམ་བུ་གླིང་འདི་ནང་ལུ་བྱོན། ང་བལྟ་བ་ཅིན་རྒྱལ་བ་བྱམས་པ་འདི་བྲམ་ཟེ་གི་རིགས་ལུ་འཁྲུངས་ནི་ཨིན་མི་གི་ཚུལ་ཅིག་ཡོད། ཏེ་ནཱ་འཁྲུངས། དེ་ལས་ཏེ་སྟོན་པ་ཤཱཀྱ་ཐུབ་པ་བཟུམ་སྦེ་ར་མཛད་པ་12་སྟོན། རྡོ་རྗེ་གདན་ལུ་སངས་རྒྱས། ཆོས་ཀྱི་འཁོར་ལོ་བསྐོར་ཏེ་གི་སྦེ་ཏེ་ཨ་ནི་སྦེ་མཐར་ཏེ་ད་རུང་རྒྱལ་བ་བྱམས་པ་ཡང་ཏེ་མྱ་ངན་ལས་འདའ་བའི་ཚུལ་བསྟན་ཏེ་གི་སྦེ་ཏེ་དེ་སྦེ་བྱོན་དགོ་ཟེར། ད་ཨ་ནི་སྦེ་ཏེ་ང་བཅས་ཀྱི་ཏེ་ད་བསྐལ་པ་འདི་ད་རེས་ཀྱི་སྒྲོན་མེ་གི་བསྐལ་པ་འདི་ལུ་དེ་ལས་ཏེ་སངས་རྒྱས་1000་ཟེར་མི་འདི་བྱོན་དགོ། ད་ལྟོ་རྣམ་འདྲེན་བཞི་པ་སྦེ་སྡོད་ཡི་ལགས། རྣམ་འདྲེན་ཏེ་ཐ་མ་ཐ་མ་འདི་སངས་རྒྱས་མོས་པ་མཐའ་ཡས་ཟེར་མི་འདི་ཏེ་ད་ང་བཅས་ར་ངོ་བོའི་སྒོ་ནས་བཤད་པའི་སྐབས་སུ་ལུ་སངས་རྒྱས་མོས་པ་མཐའ་ཡས། རྣམ་པར་སྤྲུལ་པ་འབད་བ་ཅིན་ང་བཅས་ཀྱི་ཏེ་ད་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་འདི་ཚུ་ཡང་ཏེ་སངས་རྒྱས་མོས་པ་གི་སྤྲུལ་པ་སྦེ་བརྩིཝ་ཨིན། དེ་བཟུམ་སྦེ་ང་བཅས་སྐྱབས་རྗེ་བདུད་འཇོམས་རིན་པོ་ཆེ་ཏེ་མ་འོངས་སངས་རྒྱས་མོས་པ་མཐའ་ཡས་སྦེ་བྱོན་ནི་ཨིན་པས། ཏེ་ཁོ་རའི་གི་ཞབས་བརྟན་ནང་ལུ་དེ་སྦེ་འདུག་སྨོ་ལགས། སྔོན་ཚེ་རིག་འཛིན་རྡོ་རྗེ་ནུས་ལྡན་རྩལ། མ་འོངས་སངས་རྒྱས་མོས་པ་མཐའ་ཡས་ཞབས། ད་ལྟ་པད་འབྱུང་རྒྱལ་ཚབ་འགྲོ་ཕན་དངོས། འཇིགས་བྲལ་ཡེ་ཤེས་རྡོ་རྗེ་གསོལ་བ་འདེབས་ཟེརཝ་ད་ལུ་ཏེ་དེ་སྦེ་བྱོན་ནི་གི་ལོ་རྒྱུས་འདུག། ད་དེ་ཚུ་ཕར་ཐག་རིང་ས་གི་ལོ་རྒྱུས་མེན་མས། ད་ཨ་ནི་སྦེ་ཨིན་ཟེར་ཞུ་ནི། ད་ག་ལས་མར་ལྷོད་ས་ག་ཨིན་མས། ད་མ་འོངས་དུས་ངན་འཇིགས་པ་ཞི་བར་ཤོག་ཟེར་མི་འདི་ཨ་ནི་མས་ལགས། ད་དེ་ལྟ་ན་ཡང་བླང་དོར་མི་ཤེས་པའི། སྐྱེ་བོ་འགའ་ཡི་རེ་བ་སྐོང་བའི་སླད། དཔལ་འབྱོར་སྒྲུབ་པའི་ཐབས་ལམ་ཀུན་གྱི་མཆོག། ཤ་ཡི་ཚོང་འབྲེལ་ལས་ཀྱི་སྲོལ་རྒྱུན་བཙུགས་ཟེར་མི་འདི་ཏེ་ད་རེས་ནངས་པ་ཤ་ཡི་ཚོང་འབྲེལ་གྱི་སྲོལ་རྒྱུན་ད་རུང་གཞུང་གི་སྲིད་བྱུས་ཀྱི་ཁ་ཐུག་ལས་ར་ད་བཙུགས་ཏེ་གི་འོང་དེས་པ་ཏེ་སྨོ། ད་ང་བཅས་ར་དཔལ་འབྱོར་འདི་རང་མགོ་རང་འདྲོངས་བཟོ་དགོ་ཟེར། ད་དེ་འཆར་གཞི་འདི་ན་ཧིང་གཞེས་ནིང་ལས་ར་འགོ་བཙུགས་ད་ཡི་པ་ཏེ་ཨིན་མས། ད་ཨ་ནི་ན་ཧིང་གཞེས་ནིང་ལས་ར་འགོ་བཙུགས་ད་ཡི། ཏེ་ད་ཨིན་རུང་ཏེ་ད་ཨ་ནི་སྦེ་འབདཝ་ད་ང་བཅས་ར་གཞུང་འདི་ཏེ་སོ་ཡི་སོ་ཡི་འགྱོཝ་ད་ལུ་ཏེ་ད་གཅིག་གུ་འདི་ཐད་རི་བ་རི་འགྱོ་མི་བཏུབ་པས། ཏེ་ད་གཞུང་གཅིག་གིས་བརྩམས་མི་གི་འཆར་གཞི་འདི་གཅིག་གི་སྐབས་ལུ་གནམ་མེད་ས་མེད་ལག་ལེན་མི་འཐབ་པས། ད་རུང་གཞུང་གཞན་ཅིག་འོང་བ་ལས་ད་རུང་དེ་སོ་སོ་ཅིག་སོ་སྟེ་ཡར་འོང་མས། ཏེ་ཨིན་རུང་ད་ཨ་ནི་མི་གི་འཆར་གཞི་ཅིག་ན་ཧིང་གཞེས་ནིང་ལས་ར་ཏེ་ང་བཅས་ར་རོགས་གཞུང་གི་ དཔལ་འབྱོར་རང་མགོ་རང་འདྲོངས་བཟོ་དགོ་པ་ཅིན་ག་དེ་སྦེ་བཟོ་དགོཔ་ཨིན་ན། ད་དེ་ཚུ་གི་ཐབས་ལམ་སྟོན་ཏེ་གི་འདུག་པ། ད་ཨ་ནི་གི་སྐོར་ལས་གསུངམ་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་དེ་ལྟ་ན་ཡང་ཟེར་ད་སྤྱིར་བཏང་གི་ཡར་ལས་མར་ལས་འབྲས་ཀྱི་དབང་དུ་བཏང་བ་ཅིན་ཨ་ནི་སྦེ་ཨིན་ཟེར་མས་པ་སྨོ་ཤིག། ལས་དགེ་བ་འདི་སྒྲུབ་པ་ཅིན་རྒྱུ་འདི་ཏེ་འབྲས་བུ་བདེ་བ་འོང་ནི། ལས་མི་དགེ་བ་འདི་འབད་བ་ཅིན་འབྲས་བུ་སྡུག་བསྔལ་འབྱུང་ནི་འདི་ཁོ་ར་རྒྱུ་འབྲས་ཀྱི་ཏེ་དབང་དུ་ཨིན། སྟོན་པ་བཅོམ་ལྡན་འདས་ཀྱིས་དེ་སྦེ་ར་གསུངས་ཏེ་མདོ་སྡེ་དྲན་པ་ཉེར་བཞག་འདི་ཚུ་ནང་ལུ་འཇིག་རྟེན་གྱི་ཁམས་ནང་གི་བདེ་སྐྱིད་འདི་ཚུ་ཡང་ཆ་མཉམ་ར་ཏེ་ད་དགེ་བ་སྒྲུབ་པའི་གི་འབྲས་བུ་སྦེ་འོང་དགོ་མ་གཏོགས་ཅིག་པུ་སྡིག་པ་འབད་དེ་གི་སྦེ་ཏེ་རྒྱུ་སྡིག་པ་འབད་དེ་གི་སྦེ་འབྲས་བུ་བདེ་སྐྱིད་ཅིག་ཏེ་མནོ་བསམ་བཏང་བ་ཅིན་ཏེ་རྒྱུ་མར་བཏབ་ནི་འདི་དུག་སྦེ་བཏབ། ཡར་འབྲས་བུ་འདི་ཚོགསཔ་ད་ལུ་སྨན་སྦེ་ཚོགས་ནི་གི་མནོ་བསམ་བཏང་དོ་བཟུམ་ཅིག་ཨིན་མས་པ། ད་ཨ་ནི་གི་སྐོར་ལས་གསུངམ་ཨིན་པས། ཨ་ནི་འབདཝ་ད་ལུ་ད་དེ་ལྟ་ན་ཡང་བླང་དོར་མི་ཤེས་པའི་ཟེར་ད་རྒྱུ་འབྲས་བླང་དོར་གྱི་དབང་དུ་བཏང་སྟེ་གི་སྦེ་ཏེ་འབད་བ་ཅིན་ཏེ་ལོ་རྒྱུས་འདི་ཨ་ནི་སྦེ་འོང་དགོ་ཟེར་མས་པ་ལགས། ཨིན་རུང་དེ་ལྟ་ན་ཡང་བླང་དོར་མ་ཤེས། བླང་དོར་ཟེར་བ་ཅིན་འབད་དགོ་མི་ག་ཅི་ཨིན་ན་འབད་མ་བཏུབ་མི་ག་ཅི་ཨིན་ན་ཨ་ནི་མ་ཤེས་མི། ཨ་ནི་འབད་བ་ཅིན་རང་ལུ་ཕན་ན་གནོད་ན། ཨ་ནི་འབད་བ་ཅིན་ཏེ་ག་དེ་སྦེ་འབད་འོང་ག་ཟེར། ད་ཨ་ནི་འདི་ཚུ་ད་བླང་དོར་ཟེར་མི་འདི་བླང་ཟེར་མི་འདི་ཚུར་རང་གིས་བླངས་ཏེ་གི་སྦེ་ལག་ལེན་འཐབ་ནི། དོར་ཟེར་མི་འདི་དེ་མི་བཏུབ་པས་སྨ་རེ་ཟེར་ཕར་སྤང་སྟེ་གི་སྦེ་བཞག་ནི་འདི་ཨིན་པས། ཨ་ནི་བླང་དོར་མི་ཤེས་པའི་གི་དེ་ལས་སྐྱེ་བོ་འགའ་ཡིས་ཟེར་བ་ལས་དེ་ཆ་མཉམ་མེན་གསུངམ་མས། འབྲུག་རྒྱལ་ཁབ་ནང་གི་མི་ཆ་མཉམ་མེན། འབྲུག་རྒྱལ་ཁབ་ནང་གི་མི་འབུམ་བདུན་ཆ་མཉམ་གྱིས་དེ་སྦེ་ལཱ་ཁག་མི་བརྩམ་གསུངམ་མས། ད་ཨ་ནི་ག་དེ་སྦེ་འོངམ་སྨོ་ཟེར་བ་ཅིན་སྐྱེ་བོ་འགའ་ཡིས་ཟེར་བ་ལས་དབང་ཚད་ཡོད་མི་མི་རེ་རེ་གཉིས་གཉིས་ཀྱིས་སྨོ་ཤིག་ལགས། ཏེ་སྐྱེ་བོ་འགའ་ཡིས་རེ་བ་སྐོང་བའི་སླད་ཟེར། ད་ཨ་ནི་དེ་ལས་ཨ་ནི་སྦེ་འབད་བ་ཅིན་དྲག་ནི་མས་ཟེར་ང་བཅས་ར་རྒྱལ་ཁབ་ཀྱི་འཆར་གཞི་བརྩམ་མི་ཡོད་པ་དེ་སྨོ་ཤིག། ད་ཨ་ནི་སྦེ་འབདཝ་ད་ལུ་འགའ་ཡིས་རེ་བ་སྐོང་བའི་དོན་དག་ལུ་དཔལ་འབྱོར་སྒྲུབ་པའི་ཐབས་ལམ་ཟེར། ད་དཔལ་འབྱོར་རང་མགོ་རང་འདྲོངས་བཟོ་དགོ་པས་སྨ་རེ་ཟེར། ད་སྦེ་ད་ལྟ་བུ་ན་བུ་ཤ་ཅིག་ར་འབད་དེ་འབད་ས་ཅིག་རུང་ང་བཅས་ཀྱིས་ལྟ་བུ་ན་བུ་ཤ་འདི་ཁྱིམ་ཚང་གི་རྒྱལ་ཁབ་རྒྱ་གར་ལས་ནང་འདྲེན་འབད་ཨིན་མས། ད་ཨ་ནི་སྦེ་ཏེ་ལོ་གཅིག་ལུ་ཤ་ཊོན་ག་དེམ་ཅིག་ན་ཅིག་ནང་འདྲེན་འབདཝ་མས་ཟེར་ད་ཅི་ཐོན་ཡོད་པ་དེ་སྨོ་རུང་མ་ཚོགས་འདུ་གི་གནས་སྐབས་ནང་ལུ་དེ་སྦེ་ཐོན་ཡི། ད་ཨ་ནི་སྦེ་འབདཝ་ད་ལུ་ཏེ་དཔལ་འབྱོར་སྒྲུབ་པའི་ཐབས་ལམ་ད་དཔལ་འབྱོར་སྒྲུབ་ནི་གི་ཐབས་ལམ་འདི་མ་པ་ཏེ་ད་ཤ་རྐྱངམ་ཅིག་མེན་མས་པ། དཔལ་འབྱོར་སྒྲུབ་ནི་གི་ཐབས་ལམ་ལེ་ཤ་འདུག་པ་སྨོ། ད་ཐབས་ལམ་ལེ་ཤ་ཡོད་པའི་གི་ནང་ནས་མཆོག་ཏུ་གྱུར་པ་འདི་ད་ར་ཏེ་ད་ཤ་འདི་ཨིན་མས་ཟེར་ཨིན་མས། ཏེ་དཔལ་འབྱོར་སྒྲུབ་པའི་ཐབས་ལམ་འདི་ཏེ་ང་བཅས་ར་ཤ་རྐྱངམ་ཅིག་མེན་མས་པ་ཏེ་སྨོ་ཤིག། དཔེར་ན་ལུ་གནམ་མེད་ས་མེད་ཀྱི་དཔལ་འབྱོར་ཡར་རྒྱས་འགྱོ་མི་གི་རྒྱལ་ཁབ་འདི་ཚུ་ལུ་བལྟ་བ་ཅིན་ཤ་གིས་སྦེ་དཔལ་འབྱོར་ཡར་རྒྱས་འགྱོ་འགྱོཝ་མེན་མས་པ། དེ་ཚུ་འཕྲུལ་རིག་བློ་སྟོབས་ཨ་ནི་ཚུ་གིས་སྦེ་དཔལ་འབྱོར་ཡར་རྒྱས་འགྱོཝ་མ་གཏོགས་ཅིག་པུ་ཤ་ཚོང་འབྲེལ་འཐབ་སྟེ་གིས་སྦེ་ཏེ་དཔལ་འབྱོར་ཡར་རྒྱས་འགྱོ་རྒྱལ་ཁབ་གོང་འཕེལ་འགྱོ་འགྱོཝ་ཅིག་ག་ཏེ་མིན་ནུག་པ། ད་མནོ་བསམ་བཏང་བ་ཅིན་མ། ད་ཨ་ནི་འབདཝ་ད་ལུ་ཏེ་ད་དཔལ་འབྱོར་ཡར་རྒྱས་འགྲོ་བའི་གི་ཐབས་ལམ་མཆོག་ཏུ་གྱུར་པ་འདི་ར་ཤ་ཡི་ཚོང་འབྲེལ་བཙུགས་ནི་ཨིན་ཟེར། ད་ང་བཅས་ཀྱི་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཤ་འདི་རྒྱ་གར་ལས་ཡར་ནང་འདྲེན་འཐབ་མ་དགོ་པས་ཨིན་མས། ཏེ་ང་བཅས་འབད་བ་ཅིན་ད་ཕཱམ་ཟེར་སླབ་མས་པ་སྨོ། ཕགཔ་འབད་བ་ཅིན་ཕག་པའི་ཕཱམ། བྱ་འབད་བ་ཅིན་བྱ་ཡི་ཕཱམ། ནོར་འབད་བ་ཅིན་ནོར་གྱི་ཕཱམ་བཙུགས་ཞིན་ན་ཏེ་ཤ་འདི་རང་གི་ནང་ལས་ཏེ་ད་ད་རེས་ནངས་པ་ག་ཅི་ལོ་ད་རང་གི་ནང་འཁོད་ནང་ལས་ཐོན་པའི་བཟོ་ནི་གི་ཨིན་མས། ཏེ་ད་ལོ་ཀཱལ་ཟེར་སླབ་ཨིན་པས། ད་ཨ་ནི་འདི་ཚུ་གི་ཏེ་ཚོང་འབྲེལ་གྱི་སྲོལ་རྒྱུན་བཙུགས་ནི་གི་འཆར་གཞི་ཏེ་དེ་སྦེ་ཨིན་པས་ཟེར་མས། ཏེ་ད་འདི་ཚུ་སྤྱིར་བཏང་གི་ཁ་སྦེ་བཏངམ་མེན་ཟེར་གསུངམ་མས་ལགས། ད་ཆོས་འདི་བཤད་འོངམ་ད་ལུ་ཆོས་ཀྱི་ཁ་ཐུག་ལུ་སྦེ་བཤདཔ་ད་ལུ་སྲོག་གཅོད་པའི་གི་ལཱ་འདི་ཏེ་ཆོས་ག་ཅི་ནང་ར་འབད་ས་ཅིག་རུང་སྲོག་གཅོད་ནི་འདི་བཏུབ་ཟེར་གསུང་ནི་མེད་པ། སངས་རྒྱས་ཀྱིས་དེ་སྦེ་མ་གསུངས། ཏེ་རྗེས་འཇུག་གི་ད་བླ་མ་གྲུབ་ཐོབ་མཁས་པ་འདི་ཚུ་ག་གིས་ཏེ་སྲོག་གཅོད་པ་འདི་ཏེ་དགེ་བ་ཨིན་ཆོས་ཨིན་ཏེ་བདེ་སྐྱིད་ཀྱི་རྒྱུ་ཨིན་ཟེར་ག་གིས་མ་གསུངས་མས་པ། ད་ཨ་ནི་དང་འཁྲིལ་ཏེ་གིས་གསུངམ་ད་ལུ་ད་སྤྱིར་བཏང་གི་སེམས་ཅན་རང་རང་སོ་སོ་གི་ལས་ངན་ལུ་སྤྱོད་རང་རང་སོ་སོ་གི་ལས་ལས་བརྟེན་ཏེ་འཚོ་དགོ་ལགས། ཏེ་ང་བཅས་ར་སྟོན་པ་བཅོམ་ལྡན་འདས་ཀྱིས་སེམས་ཅན་ཤི་བ་སྔོན་གྱི་ལས། མྱ་ངན་མ་བྱེད་ཀུན་དགའ་བོ་ཟེར་གསུངས་ཏེ་ཡོད་ཟེར་ལ་ལུ་ཅིག་གིས་ཏེ་ལུང་ཨ་ནི་འདི་ཚུ་དྲངས་ཏེ་གིས་སྦེ་ཏེ་འབད་མི་འདུག་པ་ལགས། དེ་གི་དགོངས་པ་དགོངས་གཞི་ག་ཅི་ཨིན་ན་མ་བལྟ་བར་སྨོ། ད་ཨ་ནི་སྦེ་འབདཝ་ད་ལུ་ད་རང་གི་སྐྱེ་བ་ཉིད་དང་འཚམས་པའི་ལས། ཡིན་ཕྱིར་རང་ངོ་ཤིན་ཏུ་མཛེས་པས་ན། སྙིང་རྗེའི་སེམས་ཀྱིས་སྨད་པར་མི་བྱ་ཞིང་། ནམ་ཞིག་བདེ་བའི་སྨོན་ལམ་འདེབས་གྲོགས་མཛོད་ཟེར། ད་ང་བཅས་ར་བླང་དོར་གྱི་གནས་ཤེས་མི་འདི་ཚུ་གི་ཁ་ཐུག་ལས་ད་ཨ་ནི་བཟུམ་མའི་གི་སྲོལ་ངན་པ་ཏེ་སྲོག་བཅད་ནི་གི་ད་ཤ་ཁང་བཙུགས་ཟེར་བ་ལས་ཏེ་སེམས་ཅན་ཕར་ལོགམ་ཅིག་བསད་ནི་གི་མ་གཏོགས་ཅིག་པོ་གཞན་མེད་པ་ཏེ་ཨིན་མས། ད་ཕག་པའི་ཕཱམ་བཙུགས་དེ་ནང་ལས་ཕགཔ་གསོ་ཞིན་ན་ཏེ་ཕགཔ་ཡར་ཞིང་ཁམས་ལུ་བཏང་ནི་གི་ལོ་རྒྱུས་མེན་མས། ད་ཨ་ནཱ་ལུ་ཡོད་མི་ཕགཔ་འདི་རྒྱ་ཏོ་རེ་སྦེ་གསོ་ཞིན་ན་བསྲེག་ཟ་ནི་གི་ལོ་རྒྱུས་འབད་དོ་བ་ཏེ་སྨོ། ད་ཨ་ནི་སྦེ་འབདཝ་ད་ལུ་ད་དེ་ཚུ་ཡང་ཏེ་མ་པ་ཏེ་རོགས་ག་ཅི་ལོ་རིགས་དང་མཐུན་པའི་ལས་ཟེར་མི་ཅིག་དང་ཕུ་རྒྱ་གར་ནང་འབད་བ་ཅིན་ཏེ་ར་ཕ་ཡི་གི་ལཱ་ཁག་ཨིན་མི་འདི་བུ་གིས་འབདཝ་རིགས་དང་མཐུན་པའི་ལས་ཟེར་མི་ཅིག་འདུག་པ། རྒྱ་གར་གྱི་ཆོས་ལུགས་ལུ། ད་ཨ་ནི་བཟུམ་སྦེ་མས། རང་གི་ཏེ་ད་སྐྱེ་བ་ཉིད་དང་འཚམས་པའི་ལས་ཟེར་རང་གི་ལཱ་དང་ལས་ཀྱི་སྐྱེ་བ་དང་འཁྲིལ་འཁྲིལ་བའི་གི་འཚམས་པའི་གི་ལཱ་ཨིན་པས་གསུངས་མས། ཡིན་ཕྱིར་རང་ངོ་ཤིན་ཏུ་མཛེས་པས་ན་ཟེར་ཁོང་རའི་གི་ཁ་ཐུག་ལས་བལྟ་བ་ཅིན་ང་གིས་ཨ་ནི་སྦེ་འབད་མི་འདི་ང་ར་རྐྱངམ་གཅིག་གི་དོན་དག་ལུ་མེན་ཟེར། ཨ་ནི་སྦེ་འབད་དགོ་མི་འདི་ང་བཅས་ཀྱི་རྒྱལ་ཁབ་ཀྱི་དཔལ་འབྱོར་སྒྲིང་ནི་གི་དོན་དག་སྒྲིང་སྒྲི་སྦེ་བཟོ་ནི་གི་དོན་དག་ལུ་ཨིན་ཟེར། རང་མགོ་རང་འདྲོངས་འབད་ནི་གི་དོན་དག་ལུ་ཨིན་ཟེར་མནོ་བསམ་བཏང་སྟེ་གི་འོངམ་ད་ལུ་ཁོང་གིས་སྐྱོན་སྦེ་མི་མཐོང་ཟེར་མས། ཨིན་མས། རང་ངོར་ཤིན་ཏུ་མཛེས་པས་ན་ཟེར། ཁོ་ར་ལྟ་གོ་ལ་པ་ང་བཅས་ཨ་ནི་གནམ་ཐོག་གནས་སྐབས་ལེགས་ཤོམ་ཨིན། ཐབས་ཤེས་ལེགས་ཤོམ་ཨིན་ཟེར། ང་བཅས་རྒྱལ་ཁབ་ཀྱི་དཔལ་འབྱོར་སྒྲིང་སྒྲི་བཟོ་ནི་གི་དོན་དག་ཨིན་ཟེར་གོ་ལས། དེ་ཡིན་ཕྱིར་རང་ངོར་ཤིན་ཏུ་མཛེས་པས་ན། སྙིང་རྗེའི་སེམས་ཀྱིས་སྨད་པར་མི་བྱ་ཞིང་ཟེར་གོ་ལས། ད་དེ་ཚུ་ལུ་གནམ་མེད་ས་མེད་མཐའ་གཅིག་ཏུ་སྨད་ནི་མི་འོང་ཟེར་མས། ཁ་ཡི་ཝའི་ཤ་བཙོང་མི་ཝའི་ཁ་ཡི་ཝའི་མར་ཁེབས་ཟེར་སླབ་ནི་འདུག་པ་སྨོ། ཤ་འདི་ཟ་ནི་འདི་ག་གིས་ཟཝ་མས། མར་ཁེབས་འདི་མཐོང་པ་ཅིན་དེ་ལས་ཨ་ཕ་འདི་མར་ཁེབས་ཨིན་སྨ་རེ་ཟེར་ཨིན་མས། ཏེ་ད་མར་ཁེབས་མེད་པ་ཅིན་ཏེ་ཤ་ག་དེ་སྦེ་ཟ་ནི་སྨོ། ཤ་མེད་པ་ནི་ཏེ་ང་བཅས་ར་ཕྲང་སྟེ་ར་ལུ་ཞུ་ཡི། ད་འབྲུག་རྒྱལ་ཁབ་ནང་ལུ་ཏེ་ཤ་མེད་པར་འཆང་མི་གི་མི་འདི་ཧེ་མ་ལས་ར་ང་བཅས་ར་ཏེ་ཤ་ཟ་ཡི་ཟེར་བ་ཅིན་ད་རུང་རྒྱལ་ཁབ་གཞན་ཁ་བཟུམ་སྦེ་ང་བཅས་ནཱ་སེམས་ཅན་མ་ཟ་བར་མ་ཤི་བར་གསོན་པོ་སྦེ་ཟ་ཨ་ནི་སྦེ་འབད་མི་འདི་མིན་ནུག་པ། ཏེ་ཨིན་རུང་ཏེ་ཤ་ཕྱར་ཕྱིར་ཅིག་མེད་པ་ཅིན་ཆོ་ག་ཅིག་བཏང་ས་འབད་རུང་སྐམ་ཧུ་ཧུ། ཨ་ནི་ག་ཅི་ལོ་དགའ་སྟོན་རྟེན་འབྲེལ་ཅིག་བརྩི་ས་འབད་རུང་ཤ་ཅིག་མེད་པ་ལས་སྐམ་ཧུ་ཧུ་འབད་མི་འདི་ང་བཅས་ར་དུས་འགོ་གོམས་སོ་འདུག་པ། ཨ་ནི་གི་འགྱོཝ་ཨིན་མས་པ་སྨོ། ད་ཨ་ནི་འབདཝ་ད་ལུ་ད་དེ་ཚུ་ལུ་སྙིང་རྗེའི་སེམས་ཀྱིས་སྨད་པར་མི་བྱ་ཞིང་ཟེར། སྙིང་རྗེ་འདི་གིས་ཨའི་སྨོ། ཚེ་སྔོན་མ་ཡང་ལས་ངན་སྡིག་པ་ཚབས་ཆེན་ཅིག་བསགས། ད་རུང་དེ་གི་འཕྲོ་མཐུད་དེ་གི་ལས་ངན་སྡིག་པ་དེ་ལྟ་བུ་བསགས་པ་ཅིན་ཏེ་ད་འགྱོ་ས་འདི་དམྱལ་བ་མ་གཏོགས་ཅིག་པོ་མིན་ནུག་ཟེར་དེ་ལུ་སྙིང་རྗེ་སྐྱེ་དགོ་པས་པ་ལགས། རྗེ་བཙུན་མི་ལ་རས་པ་གིས་ཏེ་ཡར་ག་ཅི་ལོ་ད་གྲོང་པ་ཅིག་ནང་ལུ་བུམོ་འདི་ཚུ་ལུ་གསུང་ནི་ཡོད་པ། སྙིང་ཕར་འགྱེད་ཚུར་འགྱེད་ཨིན། ཨིན་མས། ཏེ་ད་གྱོད་ཕར་འཕྲོག་ཚུར་འཕྲོག་ཨིན་ཟེར་གསུངས་དོ་བཟུམ་སྦེ་ཨིན་པས། ད་ཁོང་གི་ཁ་ཐུག་ལུ་མནོ་དོ་བ་ད་སེ་སེ་ངོ་ངོ་སྦེ་ཏེ་འབད་བ་ཅིན་ཏེ་བླམ་ཆོསཔ་འདི་ཚུ་ཡང་ག་ཡང་བཞེས་དགོ་ཟེར། ཤ་མེད་པ་ཅིན་གསོལ་ཚོགས་བཞེས་ཚུགས་མི་ག་ཡང་མིན་ནུག་ཟེར། ད་དེ་བ་ཨིན་པ་ཏེ་ཤ་ཡི་ལཱ་འབད་མི་འདི་ཚུ་གུ་ར་ཁ་བཏང་ཨ་ནི་སྦེ་འབདཝ་ཨིན་པས་ཟེར་ཨིན་མས། ད་དེ་གཅིག་གཅིག་ལུ་ཁ་བཏང་ནི་གི་དེ་གནས་ཚུལ་མེན་གསུངས་མས། བཏང་ནི་མི་འོང་ཟེར། སྙིང་རྗེའི་སེམས་ཀྱིས་སྨད་པར་མི་བྱ་ཞིང་ཟེར། ནམ་ཞིག་བདེ་བའི་སྨོན་ལམ་འདེབས་གྲོགས་མཛོད་ཟེར། ཨའི་སྨོ། ད་རེས་སྐབས་ཅིག་ལས་ངན་གྱི་སྟོབས་ལས་དེ་སྦེ་ཡར་སོང་སྟེ་འབད་དེ་འབད་ས་ཅིག་རུང་ཏེ་ནམ་ཅིག་གི་ཚེ་ཁོང་སྡུག་བསྔལ་དེ་ལས་ཐར། ལས་ངན་པ་དེ་ལས་ཐར་བཅུག་ཟེར། ཏེ་ནམ་ཅིག་གི་ཚེ་མཐར་ཐུག་སངས་རྒྱས་ཀྱི་གོ་འཕང་ཐོབ་བཅུག་ཟེར་ང་བཅས་ར་གིས་ཏེ་སྨོན་ལམ་བཏབ་ནི་གི་ཆ་རོགས་འབད་དགོ་ཟེར་མས། ཨ་ཁ་ཡི་ཨ་ནི་ཚུ་བ་ཤ་བཙེག་བཙོང་མི་མེན་སྨ་རེ་ཟེར་ཨིན་མས། ཏེ་ད་ད་རེས་ནངས་པ་ཅིག་འདི་ཏེ་སྐྱབས་རྗེ་སངས་རྒྱས་མཉན་པ་རིན་པོ་ཆེ་གིས་ཏེ་ཨ་ནི་སྐོར་ལས་ལེ་ཤ་ར་གསུངས་ཏེ་འདུག་ལགས། ཏེ་སངས་རྒྱས་ཀྱི་བཀའ་ནང་ལུ་ཡང་ཏེ་མཐའ་གཅིག་ཏུ་ཤ་ལུ་ཏེ་བཀག་པ་ཡང་མེད་གནང་བ་ཡང་མེད་ཟེར། དགོངས་པ་དགོངས་གཞི་དང་འཁྲིལ་ཏེ་གདུལ་བྱ་དང་འཁྲིལ་ཏེ་གི་ལ་ལུ་ཅིག་ནང་ལུ་ཤ་བཀག་པ་ཡོད། ལ་ལུ་ཅིག་ནང་ལུ་ཤ་ཏེ་ད་ང་བཅས་ར་རྣམ་གསུམ་དག་པའི་ཤ་ཟེར་ད་ཨ་ནི་ཚུ་ཟ་ཆོག་པའི་གསུངས་ཏེ་གི་འདུག་ཟེར། ཨིན་རུང་ད་རེས་ནངས་པ་ཏེ་ང་བཅས་ར་ཏེ་ད་སྲིད་དོན་དང་གཅིག་ཁར་འདྲེས་ཏེ་འོང་མི་སྒང་ལས་ཏེ་ཤ་མ་ཟ་མི་དང་ཟ་མི་གཉིས་འདི་ཏེ་གནམ་མེད་ས་མེད་ཀྱི་གཅིག་གིས་གཅིག་ལུ་དགྲ་བཟུམ་སྦེ་བལྟ་སྟེ་གི་སྦེ་ཨིན་མས། ཏེ་དགྲ་བྱང་ཕྱད་བཟུམ་སྦེ་ཏེ་ཨ་འདི་ཚུ་ཤ་ཟ་མི་མི་ཨིན་ཟེར། སྙིང་རྗེ་མེད་པའི་མི་ཨིན་ཟེར་ཁ་བཏང་། ཤ་ཟ་མི་ཚུ་གིས་ཏེ་ཁོང་གིས་ཟ་མི་འདི་ཤ་ཨིན་མས་ཟེར། ང་བཅས་ར་ཧོན་སུར་དྭངས་མ་ཅིག་གིས་མ་ཟ་རུང་དེ་འབུཔ་ལེ་ཤ་འདུག་ཟེར། ཨིན་མས། མར་ལས་ཡར་ས་ཁ་ལས་ཐོན་མི་གི་ལོ་ཐོག་འདི་ཚུ་ཆ་མཉམ་ར་འབུཔ་བསད་དེ་གི་སྦེ་ཏེ་འཚོ་དགོ་པས་ཟེར་ལོ་རྒྱུས་སླབ་པའི་སྒང་ལས་ཏེ་ཤ་དང་མ་འདྲེས་པའི་གི་ཟས་ཟེར་མི་འདི་མིན་ནུག་ཟེར་བ་ལས་ཏེ་གཅིག་གཅིག་ལུ་གནམ་མེད་ས་མེད་ཀྱི་དགག་པ་རྐྱབ། སྨད་པ་རྐྱབ། ད་ཨ་ནི་གི་བྱིའུ་ཐོན། ཏེ་ང་བཅས་ར་རྒྱ་གར་ནང་པ་བཟུམ་ཅིག་འབད་བ་ཅིན་ཤ་ཟ་མི་དང་མ་ཟ་མི་བར་ན་གུ་ལུ་ན་ཧིང་གཞེས་ཧིང་ཏེ་མུ་སི་ལིམ་གྱི་མི་འདི་ཚུ་བསད་བསད་ཅི་པ་ཏེ་གླང་ཤ་ཏེ་བསད་གླང་བསད་དེ་གི་བཙོངམ་ཨིན་པས་ཟེར། ཏེ་ད་ཧིན་དུ་འདི་ཚུ་གིས་ཏེ་གླང་བ་འདི་ཚུ་ཏེ་ཁོང་གི་ལྷ་སྦེ་བརྩི་ནི་འདི་གིས་ཏེ་མུ་སི་ལིམ་འདི་ཚུ་གིས་ཏེ་གླང་དང་ཏེ་བ་འདི་ཚུ་ཏེ་བསད། ད་ཨ་ནི་སྦེ་བཙོང་འབདཝ་ད་ལུ་དེ་ལས་ཏེ་རྒྱ་གར་ནང་ལུ་ཏེ་མི་གཅིག་གཅིག་བསད་བསདཔ་མས་པ་ཏེ་ཨིན་མས། ད་ཨ་ནི་བཟུམ་སྦེ་ཏེ་འབད་མི་གི་ཉེན་ཁ་ལེ་ཤ་འདུག་ལགས། ད་ཨ་ནི་གི་རྣམ་དབྱེ་འདི་ཚུ་མ་ཤེས་པ་ཅིན་ལཱ་ཁག་འདུག་པ། ད་ཨ་ནི་འདི་ཚུ་ལུ་ང་བཅས་ཀྱིས་མཐའ་གཅིག་ཏུ་ཏེ་ཤ་མ་ཟ་མི་ཨིན་ཏེ་འབད་ས་ཅིག་རུང་རང་མ་ཟ་མི་འདི་ལེགས་ཤོམ་ཨིན་པས་ལགས། ཏེ་ཕར་ལོགས་ཟ་མི་འདི་ལུ་དེ་ལས་ཏེ་གནམ་མེད་ས་མེད་ཀྱི་དགྲ་བཟུམ་སྦེ་བལྟ། ད་རང་བཟུམ་ཅིག་འབད་རུང་རང་ཤ་མ་ཟ་མི་ཟེར་ཡི། ཏེ་ཤ་མ་ཟ་མི་འདི་ལེགས་ཤོམ་ཨིན་པས། ཁྱོད་རའི་གི་གཟུགས་ཁམས་འཕྲོད་བསྟེན་ལུ་ལེགས་ཤོམ་ཨིན་པས། སྲོག་གཅོད་པའི་གི་སྡིག་པ་ཡང་མི་འོང་མས། དེ་འབདཝ་ད་དེ་ཁྱོད་ར་ལུ་ཕན་ནི་སྨོ་ཏེ། ཏེ་ཕར་ལོགས་ཤ་མ་ཟ་མི་འདི་ལུ་གནམ་མེད་ས་མེད་མིག་ཏོ་ཐོད་པ་བཀལ་ཙིགཔ་ཟ་ཞེ་སྡང་ལང་སྡོད་ད་པ་ཅིན་ཏེ་ཤ་མ་ཟ་ཡི་གི་སྡིག་པ་འདི་ལས་ཏེ་ཕར་ལོགས་འདི་ལུ་དེ་ལས་ཞེ་སྡང་ལང་ལང་མི་གི་སྡིག་པ་འདི་ཆེ་མེན་ན་ཏེ་སྨོ་ཤིག་ལགས། ད་ཨ་ནི་སྦེ་ད་དེ་ཚུ་ལུ་ཏེ་མནོ་བསམ་ཕར་དང་ཚུར་ལས་ཕྱོགས་གཉིས་ཆ་གི་ཁ་ཐུག་ལས་མནོ་བསམ་བཏང་དགོཔ་ལེ་ཤ་འདུག་པ་ལགས། ད་ང་བཅས་ར་ཨ་མདོ་མཁས་དབང་དགེ་འདུན་ཆོས་འཕེལ་གྱིས་གསུངས་དོ་བཟུམ་སྦེ་འབྲོག་པ་རྣམས་ལ་ཕག་ཤ་ཟ་བ་དང་ཞིང་པ་རྣམས་ལ་མར་ཁུ་འཐུང་བ་གཉིས། མི་འདོད་ནན་གྱིས་བསྐུལ་བའི་དོན་ཡང་མེད། འདོད་ན་བཙན་གྱིས་འགོག་པའི་དོན་ཡང་མེད་ཟེར། ཏེ་སེམས་ཅན་རང་རང་སོ་སོ་གི་ཏེ་ད་ཐོབ་ཐང་བཟུམ་ཅིག་མས། རང་ལུ་རང་དབང་འདུག་པ། ཤ་ཟ་ན་བཞག་ན་ཨིན་མས། ད་ལས་དགེ་སྡིག་གི་སྦེ་མེན་པར་ཞིནམ་ད་ཐོབ་ཐང་གི་དབང་དུ་བཏང་བ་ཅིན། ད་ཨ་ནི་སྦེ་འབདཝ་ད་ལུ་ད་དེ་ཚུ་ཏེ་གཅིག་གཅིག་ལུ་ཨ་ནི་སྦེ་ད་སྨད་པ་རྐྱབ་ནི་མི་འོང་ཟེར་གསུངམ་མས། ཨིན་མས། སྙིང་རྗེའི་སེམས་ཀྱིས་སྨད་པར་མི་བྱ་ཞིང་ཟེར། ནམ་ཞིག་བདེ་བའི་སྨོན་ལམ་འདེབས་གྲོགས་མཛོད་ཟེར་མི་ནང་ལུ་གོ་བ་ལེ་ཤ་ལེན་དགོ་པས་སྨ་རེ་ལགས། ང་བཅས་ར་ཤ་ཟ་མི་དང་མ་ཟ་མི་འདི་ཚུ་ཡང་ཏེ་ད་གཅིག་གཅིག་ལུ་དགྲ་བཟུམ་སྦེ་བལྟ་ནི་མེན་པས། འོན་ཀྱང་སྒོ་བརྒྱ་ཡི་ནང་ནས་རང་སྒོ་གཅོད། ལག་པའི་སོར་མོ་བཅུ་ལས་གང་ཆེ་ཚ། རང་དྲིན་རང་ལ་ཆེ་ཞིག་མཛད་དགོངས་ན། རྒྱུ་འབྲས་བླང་དོར་ཚུལ་བཞིན་བསྲུང་བར་རིགས་ཟེར་མས། ད་ཨ་ནི་སྦེ་མས། ད་ཨིན་རུང་ཏེ་ནཱ་ལས་མར་ཏེ་ད་རང་གིས་རང་ལུ་དྲིན་ཆེ། ཏེ་རང་གི་གཅེས་ཤོས་འདི་ག་སྨོ། ང་བཅས་ར་འཇིག་རྟེན་མི་ནག་པའི་གི་གཏམ་དཔེ་ལས་སླབ་ནི་ཡོད། ཁ་ག་ཆེཝ་ཟེར་བ་ཅིན་བླམ་ཆེ། བླམ་འདི་བླམ་ལས་འདི་རང་ཆེ་ཟེར་སླབ་མི་འདི་བཟུམ་སྦེ་མས་སྨོ། ཨ་ནི་སྦེ་འབདཝ་ད་ལུ་ད་རང་གིས་རང་ལུ་དྲིན་ཆེ་བའི་གི་ཏེ་མནོ་བསམ་ཅིག་བཏང་སྟེ་གི་སྦེ་དེ་སྦེ་འབད་ནི་མནོ་བ་ཅིན་རྒྱུ་འབྲས་བླང་དོར་ཚུལ་བཞིན་བསྲུང་བར་རིགས་ཟེར་མས་པ་ཨིན་མས། ཏེ་ད་ཨ་ནི་འབདཝ་ད་ལུ་ཏེ་འོན་ཀྱང་མགོ་བརྒྱའི་ནང་ནས་རང་མགོ་གཅེས་ཟེར། དཔེར་ན་མི་100ཅིག་ང་བཅས་ཨ་ནི་སྦེ་གཅིག་ཁར་སྡོད་པ་ཅིན་དེ་ནང་ལུ་མི་100ཅིག་ཡོད་པ་ཅིན་མགུ་ཏོ་100ཅིག་ཡོད་པ་ཏེ་སྨོ་ཤིག། ད་ཨ་ནི་མགུ་ཏོ་100ཅིག་ཡོདཔ་ད་ལུ་ཡ་ཡ་ནམ་མཁའ་ལས་མར་རྡོ་བུད་དོ་རྡོ་བུད་དོ་ཟེར་སླབ་པ་ཅིན་ཏེ་ག་ར་རང་གི་མགུ་ཏོ་འདི་ནང་འདི་འབད་འོང་མས་ཏེ། ཨོ་ཨེ་ན་མགུ་ཏོ་འདི་ཨིན་མགུ་ཏོ་གུ་མི་རེག་ག་ཟེར་ཨིན་མས། ད་ཨ་ནི་མགོ་བརྒྱའི་ནང་ལས་རང་མགོ་གཅེས་ཟེར་མི་ནང་བོད་པའི་གི་གཏམ་དཔེ་མས། ད་ཨ་ནི་སྦེ་མས། ཨ་ནི་བཟུམ་སྦེ་ལག་པའི་སོར་མོ་བཅུ་ལས་གང་ཆེ་ཚ་ཟེར། ལགཔ་ལུ་ང་བཅས་མཛུབ་མོ་10ཡོད། མཛུབ་མོ་10འདི་གི་ནང་ལས་ག་ར་བཅད་རུང་ཚ་ཡི་གསུངམ་མས་རང་ལུ། ཨཔ་ཐེག་པ་བཅད་རུང་མཛུབ་མོ་བཅད་རུང་གུང་མོ་བཅད་རུང་དེ་ལས་སྲིན་ལག་བཅད་རུང་སོར་མཛུབ་བཅད་རུང་ག་ཅི་བཅད་རུང་ཚ་ཡི་ཟེར། ད་ཨ་ནི་འབདཝ་ད་ལུ་རང་དྲིན་རང་ལ་ཆེ་ཞིག་མཛད་དགོངས་ན་ཟེར། རང་གིས་རང་ལུ་ཤ་ཚ་སྟེ་གི་སྦེ་རང་གིས་རང་མགུ་སྐོར་མ་བཏངམ་ཅིག་འབད་དགོ་མནོ་བ་ཅིན་དོན་དག་འདི་སྙིང་པོ་འདི་ག་ཅི་འབད་དགོ། རྒྱུ་འབྲས་བླང་དོར་ཚུལ་བཞིན་བསྲུང་བར་རིགས་ཟེར་མས་ཨིན་མས། ཏེ་རྒྱུ་འབྲས་ཟེར་མི་འདི་ད་རྒྱུ་འབྲས་ཟེར། ཏེ་རྒྱུ་ག་ཅི་འབད་མི་འདི་ང་བཅས་ར་ནང་པ་སངས་རྒྱས་པ་འདི་ལས་རྒྱུ་འབྲས་ཁས་ལེན་མི་གི་ཏེ་དེ་ལས་ཆོས་ལུགས་ཨིན། ཆོས་ལུགས་མ་འདྲཝ་ལེ་ཤ་འདུག། ཏེ་ལ་ལུ་ཅིག་འབད་བ་ཅིན་ཏེ་ལས་རྒྱུ་འབྲས་ལུ་མེན་པར་རུང་ལྷ་འཇིག་རྟེན་བཀོད་པ་པོ་ཏེ་ལྷ་འདི་ཚུ་གི་དབང་དུ་བཏང་། ཏེ་ལྷ་ཐུགས་མཉེས་པ་ཅིན་དེ་ལས་ང་བཅས་ར་སངས་ག་ཅི་ལོ་ཞིང་ཁམས་ལུ་སྐྱེ་ནི། ལྷ་ཐུགས་མ་མཉེས་པ་ཅིན་དམྱལ་བ་འགྱོ་ནི་ཟེར་སླབ་མི་དེ་ར། ལ་ལུ་ཅིག་དེ་བཟུམ་ལས་རྒྱུ་འབྲས་ཟེར་མི་འདི་མ་པ་ལས་མི་བདེན་ཟེར་ཨིན་མས། ག་ར་རང་བཞིན་གྱིས་དཔེར་ན་ལུ་ཏེ་སེན་ཟླུམ་མཚན་མ་གཟེངས་རིས་རྣོ་བ་དང་། རྒྱལ་པོའི་བུ་མོ་ལྟ་ན་སྡུག་པ་དང་། རྨ་བྱའི་མདོངས་འདྲ་ལ་སོགས་གང་ཡིན་པ། སུས་ཀྱང་མ་བྱས་ངོ་བོ་ཉིད་ལས་བྱུང་ཟེར། ཉི་ཤར་ཆུ་བོ་ཐུར་དུ་འབབ་པ་དང་ཟེར། སེན་ཟླུམ་མཚན་མ་གཟེངས་རིས་རྣོ་བ་དང་ཟེར། རྒྱལ་པོའི་བུ་མོ་ལྟ་ན་སྡུག་པ་སོགས། ཏེ་སུས་ཀྱང་མ་བྱས་ངོ་བོ་ཉིད་ལས་བྱུང་ཟེར། ཁོ་ར་རང་བཞིན་གྱིས། དཔེར་ན་ལུ་ང་བཅས་ར་ཆུ་ཡར་གངས་ལས་མར་ད་འབབ་འོང་མི་འདི་ག་གིས་ཏེ་འབབ་འབབ་མེད་བཏང་བཏངམ་མེད་ཟེར། ང་བཅས་ར་སྐྱེས་པའི་གི་གཙང་དང་ཨ་ནི་འདི་ཚུ་ཏེ་གཙང་ཡོད་མི་འདི་ག་གིས་དེ་ནང་ལུ་གནོད་བཞག་བཞགཔ་མེད། རང་བཞིན་གྱིས་ར་འོང་མི་ཟེར་ཨིན་མས། བྱ་ཡི་རྨ་བྱ་གི་མདོངས་སྒྲོ་འཇའ་ཆི་ཆི་ཡོད་མི་འདི་མཚན་ག་གིས་མ་གཏོང་ཟེར། ག་གིས་མཚན་བཏང་བཏངམ་མེད་ཟེར། རྒྱལ་པོའི་གི་བུམོ་གནམ་མེད་ས་མེད་འཇའ་རིསམོ་འོང་མི་འདི་ཚུ་ཡང་ག་གིས་དེ་བཟོ་ལྟ་བཟོ་བཟོཝ་མེད། ཏེ་ག་ར་ངོ་བོ་ཉིད་ལས་བྱུང་དགོ་ཟེར། ཉིམ་ཡར་ཤར་ལས་ཤར་ནུབ་ལས་ཕར་འཛུལ་མི་འདི་ཚུ་ཡང་ཤར་ལས་ཚུར་དུས་ཚོད་དང་འཁྲིལ་བཏང་ནུབ་ལས་ཕར་དུས་ཚོད་དང་འཁྲིལ་ཏེ་ཏེ་ལེན་མི་མེད། ཁོ་ར་རང་བཞིན་གྱིས་དེ་སྦེ་འབད་ཟེར། ཨ་ནི་འདི་ཚུ་ཏེ་རྒྱུ་འབྲས་ཟེར་མི་འདི་ག་ནི་ཡང་མེད་ཟེར། ཏེ་དང་ཕུ་སངས་རྒྱས་མ་བྱོན་མི་གི་ཧེ་མ་ལས་ཀྱི་གྲུབ་མཐའ་ཏེ་ལོ་སྟོང་ཕྲག་ལྔ་དྲུག་གི་ཧེ་མ་ལས་ར་དེ་སྦེ་དར་ཏེ་འདུག་པ། ཏེ་འཇིག་རྟེན་གྱི་ཁམས་ནང་ལུ་ལས་འབྲས་ཟེར་མི་འདི་མེད། ཆ་མཉམ་གྱི་རང་བཞིན། ལ་ལུ་ཅིག་གིས་ཆ་མཉམ་ར་འབྱུང་བའི་གི་རང་བཞིན་ལས་བརྟེན་ཏེ་འབྱུང་བ་ཚོགས་པ་ལས། དཔེར་ན་ང་བཅས་ར་ཏེ་ཆང་བཙོ་བའི་གནས་སྐབས་ནང་ལུ་ཆང་འདི་ནང་ལུ་ཏེ་ཕོརཝ་བཏབ་ད་ལུ་ཏེ་ཆང་འདི་ཡར་ལོང་། དེ་གི་ནུས་པ་དེ་གིས་མི་ར་བཟི་ཟེར། ཨ་ནི་བཟུམ་སྦེ་འབྱུང་བ་བཞིའི་ནུས་པ་ལས་བརྟེན་ཏེ་ང་བཅས་ར་གི་མིག་གི་རྣམ་ཤེས་མིག་ཏོ་གིས་གཟུགས་མཐོང་ནི་རྣམ་ཅོ་གིས་སྒྲ་གོ་ནི་འདི་ཚུ་ཏེ་ཨ་ནི་སྦེ་འབྱུང་བ་ཏེ་ས་ཆུ་མེ་རླུང་ཏེ་ཨ་ནི་འདི་ཚུ་གི་ནུས་པ་ལས་བརྟེན་ཏེ་བྱུངམ་མ་གཏོགས་ཅིག་པོ་སྐྱེ་བ་སྔ་མ་ལས་ནཱ་འོང་མི་ཅིག་དང་ནཱ་ལས་ཕྱི་མ་འགྱོ་མི་ཅིག་ག་ཡང་མེད་ཟེར་སླབ་མི་ཡོད་ལགས། དེ་སྦེ་ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ནང་པ་སངས་རྒྱས་པའི་གི་གྲུབ་མཐའ་འདི་འབད་བ་ཅིན་རྒྱུ་དང་འབྲས་བུ་གཉིས་ལུ་ཏེ་ཁས་ལེན་མི་མས། ཏེ་རྒྱུ་འབྲས་བླང་དོར་འདི་ཏེ་ཚུལ་བཞིན་དུ་བསྲུང་དགོ་པ་ཅིན་ལེགས་ཤོམ་ཨིན་གསུངམ་མས། རྒྱུ་ག་ཅི་བསགས་པ་ཅིན་འབྲས་བུ་ག་ཅི་ཟེར་མི་འདི་འོང་ནི་ཨིན་ན། རྒྱུ་ག་ཅི་འབད་བ་ཅིན་འབྲས་བུ་ག་ཅི་ཟེར་མི་འདི་མྱོང་ག། དཔེར་ན་རྒྱུ་སྡིག་པ་ཟེར་མི་འདི་བསགས་པ་ཅིན་འབྲས་བུ་འདི་སྡུག་བསྔལ་ཟེར་མི་འདི་མྱོང་ནི་ཨིན་པས། རྒྱུ་དགེ་བ་ཟེར་མི་འདི་སྒྲུབ་པ་ཅིན་འབྲས་བུ་འདི་བདེ་བ་ཟེར་མི་འདི་འོང་ནི་མས། ང་བཅས་ར་སེམས་ཅན་ཐམས་ཅད་ཀྱི་རྒྱུད་ལུ་སེམས་ཅན་ག་ར་ཨིན་རུང་འདྲ་བདེ་བ་འདོད་པ་འདི་དང་སྡུག་བསྔལ་མི་འདོད་པ་འདི་ཅོག་ར་འཐད། སེམས་ཅན་བློ་རིགས་མི་འདྲ་བསམ་ལས་འདས་ཟེར་སླབ་པའི་སེམས་ཅན་གྱི་བློ་རིགས་གཅིག་པ་འདི་ཐ་ན་མ་མནོ་མེད་ཀྱི་དུད་འགྲོ་ལས་འགོ་བཙུགས་ཏེ་གི་ཆ་མཉམ་དགོ་ནི་འདི་བདེ་བ་ཨིན། མ་དགོ་མི་འདི་སྡུག་བསྔལ་ཨིན། མཁས་དབང་དགེ་འདུན་ཆོས་འཕེལ་གྱིས་གསུངས་དོ་བཟུམ་སྦེ་གྲོག་མ་མིག་མེད་འདི་ཡི་ཆེད་དུ་རྒྱུག། ས་འབུར་རྐང་མེད་འདི་ཡི་ཆེད་དུ་རྒྱུག། མདོར་ན་འཇིག་རྟེན་ཐམས་ཅད་བང་འགྲན་ནས། གཅིག་ལས་གཅིག་མགྱོགས་འདི་ཡི་ཕྱོགས་སུ་རྒྱུག་ཟེར། ང་བཅས་ར་ག་ར་ཚབ་ཚབ་འུ་སྦེ་གྱོག་མོ་འདི་ཚུ་སྲོག་ཆགས་གྲོག་མོ་མིག་མེད་ཟེར་སླབ་མས་པ་སྨོ། སྲོག་ཆགས་གྲོག་མོ་མིག་མེད་ཀྱང་། མི་ལྡན་གཞན་པས་ལྷག་པར་མགྱོགས་ཟེར། དེ་མི་བདེན་མས་ཟེར་མས། དེ་ལས་ནངས་པ་ཚན་རིག་པ་འདི་ཚུ་གིས་འབདཝ་ད་ལུ་གྲོག་མོ་མིག་ཡོད་མི་འདུག་ཟེར་ཨིན་མས། ད་དེ་ཚུ་ལོ་རྒྱུས་ཕར་བཞག། དེ་ལས་ལ་ལུ་ཅིག་ས་འབུར་རྐང་མེད་ཟེརཝ་ད་རྐངམ་མ་པ་ལས་མེདཔ་མས། ཁོ་རྐངམ་ཕྲ་བ་འབད་ནི་འདི་ང་བཅས་ཀྱིས་མིག་མ་མཐོང་སྨོ། ཏེ་འབུཔ་འདི་ཚུ་ཨ་ནི་སྦེ་འབད་མི་འདི་ཨིན་མས། ད་ཨ་ནི་གང་ལྟར་ཡང་ཨ་ནི་སྦེ་འགྱོ་སྡོད་མི་ཚུ་ སྦྱངམ་འདི་ཚུ་གནམ་མེད་ས་མེད་ཕར་དང་ཚུར་འཕུར་འགྱོ་སྡོད་མི་འདི་ཚུ་བྱ་བྱི་ཅུང་འདི་ཚུ་ཡར་འཕུར་མར་འཕུར་སྡོད་མི་ཚུ་ང་བཅས་མི་འདི་ཚུ་དྲོ་པ་ནམ་ནམ་ཅིག་ཕྱི་རུ་ནམ་སོ་སོ་ཏེ་སྡོད་ལོང་མེད་པར་འབད་མི་འདི་ག་ཅི་གི་དོན་དག་སྨོ། ག་ར་བདེ་བ་ཅིག་འདོད་དེ་གིས་སྦེ་འབད་ཡི་ཟེར་མས། ཏེ་ད་སྡུག་བསྔལ་འདི་མ་དགོ་པས། བདེ་བ་འདི་དགོ་པས་ཨིན། དེ་འབདཝ་ད་ལུ་ཨ་ནི་དགོ་ནི་འདི་བདེ་བ་སྦེ་ལཱ་འདི་འབདཝ་ད་ལུ་ཏེ་རྒྱུ་འདི་སྡུག་བསྔལ་གྱི་རྒྱུ་འདི་འགྲུབ་ཡར་སོང་མས། དེ་ལས་དགོ་ནི་མ་དགོ་མི་འདི་སྡུག་བསྔལ་སྦེ་ལཱ་འདི་འབདཝ་ད་ལུ་སྡུག་བསྔལ་གྱི་རྒྱུ་འདི་ང་བཅས་ཀྱིས་ཏེ་འགྲུབ། དགོ་ནི་འདི་བདེ་བ་སྦེ་ལཱ་འདི་འབདཝ་ད་ལུ་ཏེ་བདེ་བའི་གི་རྒྱུ་འདི་མ་འགྲུབ་པར་ཨ་ནཱ་ལུ་ཏེ་རྒྱུ་འབྲས་བླང་དོར་མི་ཤེས་པ་ཟེར་མི་འདི་ཨ་ནི་སྨོ། ཏེ་རྒྱུ་ཞེ་འདོད་དང་ལག་ལེན་ཕྱིན་ཅི་ལོག་ཏུ་གྱུར་པ་ཟེར་མི་འདི་ཨ་ནི་སྦེ་ཨིན། ད་ཨ་ནི་འདི་ཚུ་ལུ་མནོ་བསམ་བཏང་སྟེ་གིས་རྩ་བ་འདི་ང་བཅས་ར་ཆོས་པ་རྣམ་དག་ཅིག་དགོ་པ་ཅིན་ལས་རྒྱུ་འབྲས་འདི་ལུ་ཚུལ་བཞིན་དུ་སྲུང་མི་ཅིག་དང་རྒྱུ་འབྲས་ལུ་ཡིད་ཆེས་ཡོད་མི་ཅིག་དགོ་ཟེར་རྗེ་བཙུན་མི་ལ་རས་པ་གིས་གསུངས་དོ་བཟུམ་སྦེ། ལས་རྒྱུ་འབྲས་ལ་ཡིད་མ་ཆེས་པའི་གི་སྟེང་ལུ་ཆོས་རྣམ་དག་ཟེར་མི་འདི་མ་པ་ལས་མི་འོང་ཟེར། ང་བཟུམ་ཅིག་ལུ་ཆ་བཞག་པ་ཅིན་སྡིག་ཅན་གྱི་མི་ཐོས་པ་དགའ་ཟེར་མི་འདི་མི་ཚེ་གཅིག་ནང་ལུ་མི་འབད་དགུ་འབད་འབད་མི་ར་མི་35་དེ་རེ་འགྲོ་བ་མི། ད་རེས་ནངས་པ་ང་བཅས་མི་ཕལ་ཏོག་ཅིག་བསད་ད་རུང་ཨ་ཕ་དེ་མི་བསད་བསདཔ་ཨིན་སྨ་རེ་གནམ་མེད་སྡིག་ཅན་ཨིན་ཟེར་སླབ་མས། རྗེ་བཙུན་མི་ལ་རས་པ་གིས་མི་35་བསད། ལོ་གཅིག་གི་རུང་གཡུས་ཕྱོགས་གཅིག་ནང་གི་ཏེ་སེརཝ་ཕབ་སྟེ་གིས་སྦེ་ཟ་ནི་གི་སྟོབས་མེདཔ་བཟོ། ཨ་ནི་སྦེ་ཏེ་འབདཝ་གིས་མཐུ་དང་སེརཝ་གི་སྡིག་པ་བསགས་བསགསཔ་ཅིག་ལས་རྒྱུ་འབྲས་ལུ་ཡིད་ཆེས་བསྐྱེད་དེ་གིས་སྦེ་དམ་པའི་ཆོས་ལུ་བརྩོན། བླ་མ་མཚན་ཉིད་དང་ལྡན་པ་ཅིག་བསྟེན། དེ་གི་གདམས་ངག་ཉམས་སུ་ལེན་པ་ལས་བརྟེན་ཏེ་ང་ཏེ་ད་ཚེ་འདི་ལུ་མི་སྡིག་པོ་ཆེ་ཅིག་ཏེ་ད་སྡིག་ཅན་ཨའུ་མཐུ་ཆེན་ཟེར་མི་འདི་ཚེ་སྨད་ལུ་ཏེ་རྡོ་རྗེ་འཆང་རྗེ་བཙུན་མི་ལ་རས་པ་ཟེར་འོང་མི་འདི་ལས་རྒྱུ་འབྲས་ལུ་ཡིད་ཆེས་ཏེ་གིས་འོང་མི་ཨིན། ད་ཨ་ནི་སྦེ་གསུངས་ཏེ་འདུག། ད་ཨ་ནི་སྦེ་འབད་ནི་འདི་གིས་ང་བཅས་ར་ཏེ་རྒྱུ་འབྲས་བླང་དོར་ཚུལ་བཞིན་དུ་སྲུང་བ་ཅིན་ཏེ་རིགས་ཤིང་འཐད་པ་ཏེ་ཨ་ནི་སྦེ་ཨིན་ཟེར་ད་རེས་ཨ་ནཱ་བཞག་དགོ་ནི་མས་ལགས། ད་ཤོ་ལོ་ཀ་115་འདུག་སྨ་རེ། ད་ཏེ་ཉིནམ་ཧ་ལམ་ཅིག་འགོར་ནི་མས། ཏེ་ཁྲིག་ཁྲི་སྐབས་སུ་ང་དུས་ཚོད་མི་ཐོབ་པས། ཏེ་ད་རེས་ཀྱི་མཚམས་འདི་ཨ་ནཱ་བཞག་གེ་ཟེར་ཞུ་དོ་ལགས།